ལགས་སོ། ནང་གི་གཏམ་གྱི་ལས་རིམ་ནང་ལུ་ལས་རིམ་གཟིགས་གནང་མི་ག་ར་ལུ་བྱོན་པ་ལེགས་སོ་ཟེར་ཞུ་གེ་ལགས། ད་རིས་ཀྱི་ལས་རིམ་འདི་ནཱ་དར་དཀར་ན་རྫོང་ཁག་ནང་ལས་ཕུལ་དོ་ཟེར་ཞུ་ནི། དར་དཀར་ན་རྫོང་ཁག་དར་དཀར་ན་དར་དཀར་དཔལ་ལ་འབྲིང་རིམ་སློབ་གྲྭ་བར་མའི་གི་སློབ་དཔོན་བསྟན་འཛིན་རྡོ་རྗེ་དང་གཅིག་ཁར་དྲི་བ་དྲིས་ལན་ཅིག་ཡོད། ཨ་ནི་འདི་ཕུལ་འོང་ཟེར་ཞུ་ནི་ལགས། ད་རིས་འདི་ད་དྲི་བ་མ་ཞུ་བའི་གི་ཧེ་མ་ར་ཏེ་དང་པ་ར་སློབ་དཔོན་བསྟན་འཛིན་རྡོ་རྗེ་ཁོ་ར་གིས་སྦེ་ཏེ་བི་ཌིའོ་ཆུང་ཀུ་ཅིག་བཟོ་སྟེ་གི་སྦེ་ཡོངས་འབྲེལ་ཕེསི་བུཀ་ནང་བཙུགས་ཏེ་གི་སྦེ་འདུག། དང་པ་ར་ཨ་ནི་ཅིག་གཟིགས་གནང་ཟེར་ཞུ་ནི་ལགས། སྐུ་གཟུགས་བཟང་པོ། I am Tenzin Dorji, a teacher of Darkar Pela Middle Secondary School under Darkar སྐུ་གཟུགས་བཟང་པོ། ངེ་གི་མིང་བསྟན་འཛིན་རྡོ་རྗེ་ཨིན། ང་དར་དཀར་ན་རྫོང་ཁག་དར་དཀར་དཔལ་ལ་སློབ་གྲྭ་འབྲིང་རིམ་བར་མ་གི་སློབ་དཔོན་ཅིག་ཨིན། ང་ཨིང་ལིཤ་ཆོས་ཚན་གྱི་སློབ་དཔོན་ཨིན། ད་ལྟོ་ང་གིས་སློབ་རིམ་དགུ་པ་ནང་ལུ་ཨིང་ལིཤ་དང་སློབ་རིམ་དྲུག་པའི་སློབ་ཕྲུག་ཚུ་ལུ་མཐའ་འཁོར་སློབ་སྦྱོང་གི་ཆོས་ཚན་སྟོན་དོ། ད་རིས་མི་མང་ལུ་ང་གིས་སྲུང་དང་འདྲཝ་ཅིག་སྦེ་ལོ་རྒྱུས་ཅིག་སླབ་ནི་ཡོད། དེ་ཡང་ང་གིས་མི་ག་དེམ་ཅིག་ལུ་སྤེལ་ཚུགས་ཚུགས་སྤེལ་ནི་ཨིན། དེ་སྦེ་སྤེལ་དགོ་མི་འདི་ཡང་འོས་འབབ་ཅིག་ཡོད་ཟེར་མནོཝ་མས། སྤྱི་ལོ་2013ལོ་ལུ་དར་དཀར་ན་སློབ་གྲྭ་ནང་ལུ་སློབ་དཔོན་གསརཔ་ཅིག་ལྷོད་ཅི། ཏེ་མོ་གི་མིང་འདི་སྐལ་བཟང་ཆོས་སྒྲོན་ཟེར་སླབ་མས། མ་པ་མོ་འགོ་དང་པ་ར་གངས་ཟུར་སློབ་གྲྭ་ནང་ལུ་བཏང་སྟེ་སྦེ་འདུག། གངས་ཟུར་སློབ་གྲྭ་འདི་གཞུང་ལམ་ལས་ཀི་ལོ་མི་ཊར་དག་པ་ཅིག་ལས་བརྒལ་འགྱོ་མི་དགོ། ཨིན་རུང་མོ་གིས་མཐའ་ཟུར་གྱི་སློབ་གྲྭ་ནང་ལུ་འགྱོ་ནི་སྦེ་ལུང་བསྟན་སྒང་སློབ་གྲྭ་ནང་ལུ་འགྱོ་ནུག། ཏེ་འགྱོ་དགོ་མི་འདི་ཡང་མོ་རའི་རྨགཔ་གིས་ས་གནས་མཐའ་ཟུར་གྱི་གནས་སྟངས་མི་སྡེ་གནས་སྟངས་ཚུ་ཧ་གོ་ནི་དང་ཉམས་མྱོང་ཚུ་ཐོབ་ནི་གི་དོན་ལས་ས་གནས་མཐའ་ཟུར་ཚུ་ནང་འགྱོ་བ་ཅིན་ཟེར་བའི་བསམ་འཆར་བཤད་མི་ལས་བརྟེན་ཏེ་ཨིན་མས། ཏེ་ཁོང་བཟའ་ཚང་གཉིས་ལུ་མི་གཞན་གྱིས་ས་གནས་མཐའ་ཟུར་གྱི་ས་གནས་ཚུ་ནང་ལུ་སྐྱིད་སྡུག་དང་གདོང་ལེན་ཚུ་ག་དེ་སྦེ་ར་བྱུང་དོ་ཡོདཔ་ཨིན་ན་གི་སྐོར་ལས་སླབ་ད་ལུ་ཚོར་སྣང་མ་འདྲཝ་ཅིག་བྱུང་སྟེ་འདི་ཚུ་ཉམས་ལེན་འབད་ནི་གི་དོན་ལུ་དམིགས་ཏེ་ལུང་བསྟན་སྒང་སློབ་གྲྭ་ནང་ལུ་སྦེ་སྤྱི་ལོ་2012སྤྱི་ཟླ་2པའི་གི་ཚེས་15ལས་སློབ་དཔོན་སྦེ་ཕྱག་ཞུ་ནི་འགོ་བཙུགས་ནུག། མོ་གིས་མོ་རའི་རྨགཔ་བཟུམ་སྦེ་ཨིང་ལིཤ་སྟོན་དོ་ཡོདཔ་ཨིན་མས། ཏེ་མོ་གིས་ཨིང་ལིཤ་སྟོནམ་ད་ལུ་ཨ་རྟག་དཔེ་ཆ་སྟོན་པའི་ལམ་ལུགས་འདི་གིས་མོ་གིས་སློབ་ཕྲུག་ཚུ་ལུ་སྤུས་ཚད་ཡར་དྲགས་གཏང་ནི་ལུ་འགྱུར་བཅོས་ཅིག་ག་ནི་ཡང་འབག་མ་ཚུགསཔ་ལས་མོ་གིས་ཐབས་ཤེས་རྣམ་པ་སྣ་ཚོགས་བཏོན་ཏེ་སྦེ་སྟོན་ནི་འགོ་བཙུགས་ནུག། ཏེ་ཐབས་ཤེས་ཚུ་ཡང་དོགས་པ་སེལ་ཅིག་གཏང་ནི་དང་སྡེ་ཚན་སྦེ་སྦྱོང་ལཱ་འབད་ནི། དེ་བཟུམ་སྦེ་ཕྱི་རུ་ཁམས་སྦྱོང་བརྡར་འབད་ནི། ཆ་རོགས་འདི་ཚུ་གི་ནང་དུ་བསྟུན་གྲོས་འབད་ནི་ཚུ་ཨིན་མས། ཨིན་རུང་འདི་གིས་ཡང་འགྱུར་བཅོས་ག་ནི་ཡང་འབག་མ་ཚུགསཔ་ལས་མོ་གི་རེ་བ་འདི་འགྲུབ་མ་ཚུགས་པར་ལུས་ནུག། ཏེ་ཉིནམ་ཅིག་མོ་གིས་ཐབས་ཤེས་གསརཔ་ཅིག་ཐོབ་ནུག། དེ་ཡང་མོ་གིས་སློབ་གྲྭ་ནང་གི་སློབ་ཕྲུག་ཚུ་དང་ཐིམ་ཕུག་ལུ་ཡོད་མི་ཐིམ་ཕུག་སྒེར་གྱི་སློབ་གྲྭ་ཆུང་བ་གི་སློབ་ཕྲུག་ཚུ་དང་གཅིག་ཁར་ཡི་གུ་གདངས་ཡིག་གི་ཐོག་ལུ་གཏང་ནི་འགོ་བཙུགས་ནུག། ཨ་ནཱ་ལས་ཚུར་མོ་གི་སློབ་ཕྲུག་ཚུ་གིས་གདངས་ཡིག་འབྲི་ནི་ནང་རྐྱངམ་ཅིག་མེན་པར་སློབ་ཁང་ནང་ཡང་སློབ་ཕྲུག་ཚུ་གི་སྤུས་ཚད་ཡར་དྲགས་འགྱོ་སྟེ་སྦེ་ཡོདཔ་ཨིན། ཏེ་སློབ་དཔོན་སྐལ་བཟང་གིས་སློབ་ཕྲུག་ཚུ་གིས་བཏང་མི་དང་སློབ་ཕྲུག་ཚུ་གིས་ཐོབ་མི་ཡི་གུ་ཚུ་ཆ་མཉམ་ལྷབ་དོ་ཡོདཔ་ཨིན་མས། ཉིནམ་ཅིག་མོ་གི་སེམས་ཁར་དོ་རུང་ར་གནས་སྐབས་གསརཔ་ཅིག་ཐོབ་སྟེ་མོ་རའི་རྨགཔ་དང་གཅིག་ཁར་བསྟུན་གྲོས་ཅིག་འབད་ནི་སྦེ་མོ་གིས་དེ་སྦེ་སླབ་ནུག། ཏེ་དེ་སྒང་མོ་གི་རྨགཔ་འདི་ཁོང་གཉིས་ཀྱི་ཁྱིམ་ནང་ལུ་རྒྱང་མཐོང་གསརཔ་ཅིག་ཉོ་སྟེ་ཡོད་མི་དེ་ནང་ལུ་གློག་བརྙན་ཅིག་བལྟ་སྟེ་སྡོད་པའི་སྒང་ཨིན་མས། ཏེ་མོ་གིས་ཨཔ་ཁོ་རེ་ཁྲོམ་སོགས་ནང་སྡོད་མི་དང་གྲོང་གསེབ་ཀྱི་ཨ་ལུ་ཚུ་གི་བར་ན་ཁྱད་པར་ལེ་ཤ་འདུག་སྨོ། ཁོང་གི་སྡོད་ལུགས་དང་མནོ་བསམ་བཏང་ཐངས་ར་མི་འདྲ་བས། ཨིན་རུང་རྒྱལ་ཁབ་གཅིག་གི་ཨ་ལུ་ཚུ་ཙང་ཙ་ར་ཨིན་པས། ང་གིས་འབད་བ་ཅིན་ནམ་རྒྱུན་ངལ་གསོ་གི་སྐབས་ལུ་ཁོང་སློབ་ཕྲུག་ཚུ་ག་ར་གཅིག་ཁར་འཛོམས་ཏེ་སྒར་བཅག་སྟེ་སྦེ་ཁྲོམ་ཁར་སྡོད་མི་དང་གྲོང་གསེབ་ནང་སྡོད་མི་ཚུ་གི་བར་ན་འབྲེལ་བ་འཐབ་བཅུག་སྟེ་རང་སོའི་ཐབས་ཤེས་དང་རིག་པ་ཚུ་བརྗེ་སོར་འབད་ནི་གི་གོ་སྐབས་ལེགས་ཤོམ་འོང་ནི་མས་ཟེར་མནོཝ་མས་ཟེར་ཨ་ནེ་སྦེ་སླབ་ད་ལུ་མོ་གི་རྨགཔ་གིས་རྒྱང་མཐོང་གི་སྐད་འདི་མར་ཕབ་སྟེ་གནད་དོན་འདི་གི་ཐོག་ལུ་བསྟུན་གྲོས་ཚུ་འབད་ནི་འགོ་བཙུགས་ནུག། ཏེ་ཁོང་གཉིས་འདི་གི་ཐོག་ལུ་ཁ་འཆམ་སྟེ་སྦེ་ཐིམ་ཕུག་སློབ་གྲྭ་ཆུང་བ་གི་སློབ་ཕྲུག་དང་ལུང་བསྟན་སྒང་སློབ་ཕྲུག་ཚུ་ནམ་རྒྱུན་ངལ་གསོ་གི་སྐབས་ལུ་སྒར་བཅག་སྟེ་སྦེ་སྡོད་བཅུག་ནི་གི་ལས་རིམ་བརྩམ་ནི་འགོ་བཙུགས་པའི་ཤུལ་ཏེ་མོ་ལོ་ངོ་དང་པམ་གྱི་ཏེ་བར་ཁམས་ཅིག་ཁར་མོ་གི་གཟུགས་ཁར་ལུ་ཏེ་ནད་ཅིག་ཟིན་ཏེ་ནད་འདི་ག་ཅི་ཨིན་ན་མ་ཤེས་པར་དེ་སྦེ་ར་ལུས་ནུག། ཏེ་ཧེ་མ་འབད་བ་ཅིན་ནད་འདི་ཏེ་ག་ཅི་ཨིན་ན་མ་ཤེས་ཏེ་འབད་རུང་ཤུལ་ལས་འབད་བའི་སྒང་ལས་ནད་འདི་ཏེ་བད་ཀན་གྱི་ནད་ཨིན་མས་ཟེར་ཤེས་ནུག། ནད་འདི་ཐོབ་པའི་ཤུལ་ལས་ཟླ་ངོ་15དེམ་ཅིག་ལཱ་དང་ལུང་སྤུབས་ཏེ་སྨན་ཁང་ཚུ་ནང་ཁྲལ་ཁྲལ་ར་འགྱོ། བད་ཀན་གྱི་སྨན་ཟླ་ངོ་15དེ་ཅིག་ཟ། གཟུགས་ཤུགས་མེད་མི་གུ་སྨན་ཁབ་ལེ་ཤ་བཙུགས་ཏེ་སྦེ་ལོ་ཡང་ལང་སོ་ནུག། ཏེ་དེ་ལས་དེ་སྦེ་ར་ལུས་པའི་ཤུལ་ལས་ལོ་གསརཔ་ཐོན་ཏེ་ཏེ་ཁོང་བཟའ་ཚང་གཉིས་ཀྱི་སེམས་ཁ་ལུ་ནད་འདི་ལས་ཉིནམ་གཅིག་གི་ཚེ་འདི་དྲག་འོང་མནོ་བའི་རེ་བ་བསྐྱེད་དེ་ར་སྡོད་པའི་སྒང་། ཏེ་སྤྱི་ལོ་2013སྤྱི་ཟླ་8པའི་གི་སྤྱི་ཚེས་15ལུ་མོ་གི་ནད་འདི་དྲག་ར་མ་ཚུགས་པར་མོ་གི་སེམས་ཁ་ལས་རེ་ཐག་ཆད་དེ་མོ་རའི་རྨགཔ་ལུ་ཏེ་མོ་གི་རྩ་བར་སྡོད་གནང་ཟེར་དེ་སྦེ་སླབ་ནུག། ཏེ་མོ་གིས་ལགཔ་འཇམ་ཆུང་ཆུང་འདི་གིས་ཏེ་མོ་རའི་རྨགཔ་གི་ལགཔ་བཤེད་དེ་བློ་ལེ་ཤ་ཅིག་ར་སླབ་ནུག། ཏེ་ཨིན་རུང་མོ་གིས་སླབ་མི་ཚུ་དྭངས་ཁྲིག་ཁྲི་ཅིག་སྦེ་ག་ནི་ཡང་སླབ་མ་ཚུགསཔ་ལས་མོ་གི་རྨགཔ་གིས་བློ་ཆེམ་ཅིག་ཧ་མ་གོ་བས། ཏེ་ཁོང་གཉིས་བློ་སླབ་སྡོད་པའི་སྒང་ར་མོ་གིས་ཁུ་སིམ་སི་སྦེ་སྡོད་ནུག། ཏེ་འདི་གི་སྒང་ལས་མོ་གིས་ཏེ་འཛམ་གླིང་ནང་གཏན་འཇགས་ཀྱི་དོན་ལས་ཁ་མ་སླབ་ནི་སྦེ་ཨིན་མས། མོ་གི་རྨགཔ་གིས་མོ་བློ་སླབ་སྟེ་འུ་སྡུག་སྡུགཔ་ཨིན་མས། ད་མོ་ངལ་འཚོ་སྟེ་ཏེ་ཉལ་དོ་ཡོདཔ་ཨིན་མས་ཟེར་ཁོ་ར་གིས་ཁོ་ར་ལུ་དེ་སྦེ་སླབ་ནུག། ཏེ་འདི་གི་རིང་ལུ་གློ་བུར་གྱི་སྨན་བཅོས་ཁང་ནང་ལུ་ཐོ་བཀོད་འབད་ནུག། ཨིན་རུང་ཡང་སྨན་བཅོས་ག་དེ་སྦེ་འབད་རུང་མོ་ལུ་ཕན་ཐབས་ཅིག་ག་ནི་ཡང་མ་བྱུང་པས། མོ་གི་ནད་འདི་བད་ཀན་ནད་མེན་པར་ཀླདཔ་ནང་ལུ་ཆུ་འཛུལ་ནུག་ཟེར་བདག་འཛིན་ཏེ་ཡོདཔ་ཨིན་མས། ཏེ་མོ་གི་ནད་འདི་གཤག་བཅོས་འབད་དེ་ཏེ་བཅོ་ཁ་ཡོད་དེ་ར་འབད་རུང་གཤག་བཅོས་ཁང་འདི་དལཝ་མེད་པའི་ཁར་དུས་ཚོད་ཡང་མེད་པར་སྨན་བཅོས་འབད་མ་ཚུགས་པར་སྤྱི་ཟླ་8པའི་གི་སྤྱི་ཚེས་19ཆུ་ཚོད་4:30ལུ་གྱོངས་སོང་ནུག། ཏེ་ཨ་ནི་སྲུང་འདི་ནང་གི་རྨགཔ་འདི་ང་ཨིན། ཏེ་ང་གིས་མོ་གི་རེ་བ་དང་དམིགས་དོན་ག་ཅི་ར་ཡོད་ག་ག་ར་ང་གིས་ཤེས། ཏེ་ཨ་ནི་མོ་གི་རེ་བ་དང་དམིགས་དོན་ཚུ་ག་ར་ང་གིས་སྦེ་སྒྲུབ་ནི་ཨིན། ཏེ་མོ་གི་རེ་བ་གཅིག་འདི་གནམ་དགུན་ངལ་གསོའི་སྐབས་ལུ་སྒར་བཅག་སྟེ་གིས་སྦེ་གྲོང་གསེབ་དང་ཁྲོམ་ཚུ་ནང་སྡོད་མི་སློབ་ཕྲུག་ཚུ་འཛོམས་བཅུག་ནི་འདི་ཨིན། ཏེ་ཨ་ནི་ལས་རིམ་འདི་ང་གིས་སྦེ་འགོ་འདྲེན་འཐབ་ནི་ཨིན། ཏེ་ལས་རིམ་འདི་གི་མིང་ཡང་RUF ཟེར། Rural Urban Friendship ཟེར། གྲོང་གསེབ་དང་ཁྲོམ་ཚོགས་མཉམ་རོགས་ཟེར་བཞག་ཡི། ལས་རིམ་འདི་མོ་གི་གནས་སྐབས་ཨིན། ཏེ་འགོ་འདྲེན་འདི་ང་གིས་སྦེ་འཐབ་ནི་ཨིན། ཏེ་ད་ལྟོ་ཚུན་ཚོད་ལས་རིམ་འདི་གི་ལཱ་འདི་ཚུ་ལེགས་ཤོམ་སྦེ་ར་འགྱོ་དོ། མི་ལེ་ཤ་ཅིག་གིས་ར་ང་ལུ་རྒྱབ་སྐྱོར་འབད་དེ་ང་གནམ་མེད་ས་མེད་སེམས་དགའ་སྟེ་ངལ་རངས་ཡོད། ཏེ་ང་བཅས་ཀྱིས་ལས་རིམ་འདི་ལེགས་ཤོམ་སྦེ་སྒྲུབ་ཚུགས་ནི་དང་སྐལ་བཟང་ཆོས་སྒྲོན་འབྱུང་མི་གི་རེ་བ་སྒྲུབ་ཐབས་ལུ་མ་དངུལ་རྒྱབ་སྐྱོར་མང་མང་ཉུང་ཉུང་རེ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལ་ནི་ཨིན། ཏེ་འབྲུག་པའི་ན་གཞོན་ཚུ་གི་དོན་ལས་གྲོགས་རམ་དང་རྒྱབ་སྐྱོར་མཛད་གནང་། ལས་རིམ་འདི་ཆུང་ཀུ་ཅིག་ཨིན་མས་ཟེར་བཀོ་བཞག་མ་གནང་། ཆ་རོགས་ག་དེ་དྲག་དྲག་འབད་གནང་ཟེར་ཞུ་ནི། And urban children, please contribute for the youth of Bhutan. I am not asking you for large contributions. I am begging you not to stand back thinking it is just a small one. སློབ་དཔོན་བསྟན་འཛིན་གྱིས་ཁྱོད་རའི་ཨམ་སྲུ་ཚེ་འདས་འདི་མ་པ་ཧེ་མ་འབད་བ་ཅིན་ན་ཚ་ཏེ་མོ་ར་དང་པ་ན་བའི་སྐབས་སུ་ལུ་ཏེ་ན་ཚ་ག་ཅི་ལས་ག་ཅི་བཟུམ་ག་ཅི་ཟེར་མི་འདི་སྦེ་ངོས་བཟུང་སྟེ་གིས་སྦེ་བཅོ་བཅོཝ་ཨིན་ན་ཅིག་ལགས་དང་པ་ར། ད་ང་བཅས་གཉིས་ཨིན་ལོ་2012ལས་ལུང་བསྟན་སྒང་སློབ་གྲྭ་ཆུང་བ་ནང་ལྷོད། དེ་ལས་ལོ་ཕྱེད་ཀྱི་ཆོས་རྒྱུགས་འདི་མཇུག་བསྡུ། བར་མཚམས་ཀྱི་ངལ་གསོ་ནང་འགྱོ། འབད་འབད་དེ་སྦེ་གི་རིང་ལུ་མོ་ལུ་ཨ་ཙི་ཅིག་སྟབས་མ་བདེཝ་ཨ་ཙི་ཅིག་ཐོན་ཡི་ཟེར་ཞུ་ནི་ཨིན། དེ་ལས་ལྟོ་ཁམས་དཀར་འབད་འབད་དེ་ལས་གཉིད་ཡང་ལེགས་ཤོམ་སྦེ་ལོག་མ་བཏུབ། དེ་ལས་དྲོད་པ་རྐྱབ། ཨ་ནི་བཟུམ་འབད་འབད་ཨ་ཙི་རེ་སྟབས་མ་བདེཝ་ཐོན། དེ་ལས་སྨན་ཁང་ནང་འགྱོ་འབདཝ་ད་ལུ་སྨན་ཁང་ནང་ལས་ག་ནི་ཡང་གནམ་མེད་ས་མེད་སྟབས་མ་བདེཝ་མིན་ནུག་ཟེར་གསུངས་ཡི། དེ་ལས་ང་བཅས་ལོག་ལྷོད་ཞིནམ་ལས་ཕར་སློབ་གྲྭ་ནང་ལོག་ལྷོད་ཞིནམ་ལས་ཕར་ལྷོད་སྦེ་ནངས་པ་བཟུམ་ཅིག་སློབ་ཁང་ནང་ར་འགྱོ་མ་ཚུགས་ཟེར་ཞུ་ནི་ཨིན། ནཱ་འབད་ཞིནམ་ད་དེ་ལས་ང་བཅས་ཀྱིས་སྨན་ཁང་ནང་ལོག་བརྟག་དཔྱད་ཀྱི་དོན་ལས་འཁྱིད་པར་འོངམ་ད་ལུ་ཧེ་མ་འདི་དྭངས་མ་སིམ་ལགས། དར་དཀར་དཔལ་ལ་སྨན་ཁང་ནང་ཡང་བསྟན། དེ་ལས་ང་བཅས་རྩི་རང་སྨན་ཁང་ནང་ཡང་བསྟན། དེ་ལས་ཡར་ཐིམ་ཕུག་སྨན་ཁང་ནང་ལུ་ཡང་བསྟན། དྭངས་མ་སིམ་ལགས། དེ་ལས་ལོག་ཤུལ་ལས་ད་རུང་ནཱ་འབད་འབད་ཕྱི་རུ་ཚར་གཅིག་ཡར་ལུ་ང་བཅས་ཀྱི་ཨེ་མར་ཇེན་སི་སེཀ་ཤཱན་ནང་ལུ་འབག་སྦེ་འབདཝ་ད་ལུ་མོ་གི་ནད་འདི་ནད་གཞི་འདི་ཨ་ནི་བད་ཀན་གྱི་ནད་གཞི་ཊི་བི་ཨིན་མས་ཟེར། བད་ཀན་འདི་ཡང་ང་བཅས་གློ་གི་གློ་ནང་ལུ་ཆུ་བསགས་ཏེ་སྦེ་གི་འདུག། ཏེ་འདི་གི་ནད་གཞི་ཨིན་མས། པཱལ་མོ་ན་རི་ཊུ་བར་ཀུ་ལོ་སིས་ཟེར་ཨ་ནི་ཨིན་མས་ཟེར་སླབ་ཞིནམ་ལས་ཆུ་འདི་ཡང་བཙགས་སྦེ་སྦེ་ཏེ་བད་ཀན་གྱི་ནད་གཞི་སྦེ་ཁོང་གིས་ངོས་འཛིན་འབད་ཡི་ཟེར་ཞུ་ནི་སྦེ་ཨིན། དེ་ལས་ལོག་ཤུལ་ལས་འབདཝ་ད་ལུ་བད་ཀན་གྱི་ནད་གཞི་འདི་ངོས་འཛིན་འབད་ཞིནམ་ལས་ཚུར་དེ་ལས་སྨན་བཅོས་གནང་ནི་འགོ་བཙུགས་ཡི། དེ་ལས་སྨན་འདི་ཚུ་ང་བཅས་ཀྱིས་དུས་ཚོད་ནང་ལུ་ཟ་ཟེར་ཟླ་ངོ་དྲུག་གི་རིང་ལུ་སྨན་གནང་ནི་འགོ་བཙུགས་ཡི། དེ་ལས་ཨ་ནཱ་ལས་ཟླ་ངོ་དྲུག་གི་སྨན་འདི་མཇུག་བསྡུ་ཞིནམ་ལས་ད་རུང་ལོག་སྟེ་འགྱོཝ་ད་ལུ་བད་ཀན་གྱི་ནད་གཞི་འདི་མ་དྲག་པས་ཟེར། ཨ་ནཱ་ལས་ཕར་ཡང་དེ་ལས་བད་ཀན་གྱི་ནད་གཞི་འདི་མ་དྲག་པས། ད་རུང་ཨ་ཙི་ཅིག་བད་ཀན་གྱི་ནད་གཞི་ཨ་ཕི་འདི་ད་རུང་ཡང་འདུག་ཟེར། ཧེ་མ་ང་བཅས་ཀྱིས་ཟླཝ་དྲུག་གི་སྨན་འདི་མཇུག་བསྡུཝ་ད་ལུ་ལོག་ཕར་བརྟག་དཔྱད་ནང་འགྱོཝ་ད་དྲག་སོང་ནུག་ཟེར། བཏུབ་པས། ད་ཟ་དགོཔ་མིན་ནུག་ཟེར། ག་ནི་ཡང་འབད་དགོཔ་མིན་ནུག་ཟེར་གསུངས་ཡི། དེ་ལས་ལོག་ཤུལ་ལས་ཟླཝ་གཉིས་དེ་ཅིག་གི་རྒྱབ་ཁ་ལས་ད་རུང་ཡང་སྟབས་མ་བདེཝ་དེ་སྦེ་ར་ཐོན། དྲག་ནི་མེད། ག་ནི་ཡང་ག་ནི་ཟེར་ཅིག་ཨ་ཙི་ཅིག་ཡར་རྒྱས་ཡར་འགྱོ་ནི་གི་རྟགས་མཚན་ག་ཏེ་ཡང་ཏན་ཏན་མེད། འབད་ཞིནམ་ལས་ལོག་སྟེ་ར་ཡར་འགྱོཝ་ད་ལུ་ད་ཊི་བི་འདི་ར་མ་དྲག་པས་ཟེར་དེ་སྦེ་གསུངས་ཐོན་ཡི་ཟེར་ཞུ་ནི་ཨིན། དེ་ལས་ཊི་བི་འདི་མ་དྲག་པས། ད་རུང་ཊི་བི་གི་ཟླཝ་བརྒྱད་ཀྱི་རིང་ལུ་ཁབ་ཟླཝ་གཅིག་དང་དེ་ལས་སྨན་ ཁབ་ཟླཝ་གཉིས་དེ་ལས་སྨན་ཟླཝ་བརྒྱད་སྦེ་ཨ་ནེ་སྦེ་སྨན་བཅོས་འབད་དགོ་པས་ཟེར་གསུངས་ཞིནམ་ལས་ཨ་ནི་གི་སྨན་བཅོས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ད་ལོག་ཤུལ་ལས་མཇུག་མཐའ་མཇུག་ལུ་ལྷོདཔ་ད་ལུ་ང་བཅས་ཀྱི་ཊི་བི་འདི་མེན་པས་ཟེར་དེ་སྦེ་ཌོག་ཊར་གྱིས་གསུངམ་མས་ཟེར་ཞུ་ནི། ཌོག་ཊར་སོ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 ་དང་མཉམ་ཕྱད་ཅི། མཇུག་མཐའ་མཇུག་ལུ་མར་ཨའི་སི་ཡུ་ནང་ལྷོདཔ་ད་ལུ་ཊི་བི་མེན་པས་ཟེར་ཏེ་ཡར་ཀླདཔ་ནང་ལུ་ཆུ་ཅིག་བསགས་ཏེ་འདུག་ཟེར། ཨ་ནི་ཆུ་འདི་གིས་འབད་འབདཝ་ཨིན་མས་ཟེར་ཨ་ནེ་སྦེ་ང་བཅས་ལུ་དེ་སྦེ་གསུངས་ཐོན་ཡི་ཟེར་ཞུ་ནི་ཨིན། ཨ་ནེ་འབདཝ་ད་ལུ་ནཱ་གིས་ད་ཅི་གསུངས་དོ་བཟུམ་སྦེ་ཏེ་ད་མ་པ་ང་བཅས་ལུ་ར་ང་བཅས་ཀྱི་དབང་དང་ལུང་བསྟན་ར་རྒྱུད་རྒྱུདཔ་ཨིན་ན་མ་ཤེས། ཡང་ཅིན་དྲུང་འཚོ་གིས་དེ་སྦེ་ར་ཡ་མེད་བཙོང་སྦེ་བཞག་བཞགཔ་ཨིན་ན་མ་ཤེས། ང་བཅས་ཧོངས་ཏོ་ལས་ག་དེམ་ཅིག་ཡར་ལུ་ཞུ་སྟེ་བཅར་ཏེ་འབད་རུང་ཡང་ཏེ་ལེགས་ཤོམ་ཅིག་སྦེ་འདི་སེལ་མ་བཏུབ་ཟེར་ཞུ་ནི་ཨིན། མཇུག་མཐའ་མཇུག་ལུ་ལྷོདཔ་ད་ལུ་རྒུད་ཤོས་འདི་ང་བཅས་ར་འོང་ཡི་ཟེར་ཞུ་ནི་ཨིན། མ་པ་ད་སྤྱིར་བཏང་ལུ་ལགས་ནཱ་བུ་ད་ནཱ་གི་ལས་ཁྱོད་ར་གི་ཉམས་མྱོང་ལས་འབདཝ་ད་ལུ་ད་ནདཔ་འདི་ན་སྟེ་གིས་ཨོ་ཏོ་ཏོ་ཅིག་ཡར་སོང་ལགས། ཏེ་སྨན་བཅོས་ཏེ་སྨན་ཁང་ཆུང་ངུ་ལས་འགོ་བཙུགས་ཏེ་གིས་སྨན་ཁང་སྦོམ་སུ་སུ་རུ་འགྱོ་ནཱ་ལས་འགྱོཝ་ད་ལུ་སྤྱིར་བཏང་དྲུང་འཚོ་ཚུ་གིས་ནདཔ་གི་ཏེ་ནད་གཞི་འདི་ངོས་འཛིན་འབད་བའི་སྐབས་སུ་ལུ་ག་དེ་སྦེ་ར་འབད་ནི་འདུག་ལགས། ངེ་གི་ཚེ་འདས་ཨམ་སྲུ་འདི་ན་སྦེ་སྨན་ཁང་ནང་ཡར་འགྱོ་མར་འགྱོ་ཚེར་མ་ནང་ལས་ཡར་ལམ་འགྱོ་ཨ་ནི་བཟུམ་རི་བརྒལ་ལུང་བརྒལ་ཡར་འགྱོ་མར་འགྱོ་སྦེ་སྨན་ཁང་ནང་ཁྲེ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 ་སྦེ་ར་ཞིབ་དཔྱད་ཀྱི་དོན་ལས་འགྱོ་འབདཝ་ད་ལུ་འདི་ད་ངེའི་ཕོ་རྒནམ་ཅིག་ཡོད་པས། ཁོ་གིས་སླབ་དོ་བཟུམ་སྦེ་ར་ང་བཅས་ཀྱི་སྨན་ཁང་ནང་ལུ་འབད་བ་ཅིན་ཏེ་དྲོ་པ་གཅིག་ཕྱི་རུ་གཅིག་ཏེ་ཉིན་མ་གཅིག་ཟེར། ཨ་ནེམ་ཅིག་ལས་བརྒལ་ཏེ་དེ་ལས་བདུན་ཕྲག་གཅིག་གི་རྒྱབ་ལས་ཤོག། ད་རུང་བདུན་ཕྲག་གཅིག་གི་ཨ་ཙི་ད་རུང་བདུན་ཕྲག་གཅིག་གི་རྒྱབ་ལས་ཤོག། ཟླཝ་གཅིག་གི་རྒྱབ་ཁ་ལས་ཤོག་ཟེར་ཨ་ནེམ་ཅིག་མ་གཏོགས་ཅིག་པོ་གནམ་མེད་ས་མེད་ཏན་ཏན་ཅིག་སྦེ་ཏེ་དེ་སྦེ་གསུང་ནི་མིན་འདུག་ཟེར་ཞུ་ནི་སྦེ་ཨིན་ལགས། དེ་གིས་སྦེ་ར་ཨ་ཙི་ཅིག་ཡུན་རིང་སྦེ་དེ་སྦེ་ར་འགྱོ་དོ་བཟུམ་ཚོརཝ་མས་ཟེར་ཞུ་ནི་སྦེ་ཨིན་ལགས། སྨན་བཅོས་འབད་བའི་གི་ནམ་འདི་ལུ་ཡང་བྱམས་སྐྱོང་དང་བརྩེ་བ་འདི་ཨ་ཙི་ཅིག་ཉུང་ར་ཉུང་པས་ཟེར་ཞུ་ནི་སྦེ་ཨིན། ཚོགས་བདག་ཡང་གཟིགས། ང་དེ་སྦེ་ངེའི་ཨམ་སྲུ་འདི་སྨན་བཅོས་འབད་བའི་གི་སྐབས་ལུ་ཚོགས་བདག་ཡང་གཟིགས། ཕྱི་ཁ་ལུ་སྒུག་སྦེ་དུས་ཡུན་ཆུ་ཚོད་ལྔ་ལྔ་དྲུག་དྲུག་ཨ་ནེ་སྦེ་བདུན་བདུན་བརྒྱད་བརྒྱད་སྦེ་ཡང་སྡོད་ཟེར། ཁྲེ་ཁྲེ་ཉིནམ་གཅིག་ཕྱི་ཁ་ལུ་སྒུག་སྦེ་སྡོད། ཌོག་ཊར་འདི་མ་བྱོན། ཌོག་ཊར་གྱིས་དུས་ཚོད་ཚང་སྦེ་ཚང་ཅི་ཟེར་ལོག་བྱོན་སྦེ་ཨ་ནི་བཟུམ་སྦེ་ཡང་བདུན་ཕྲག་གཅིག་གི་རྒྱབ་ཁ་ལས་ལོག་ཤོག་ཟེར་གསུངམ་མས། བདུན་ཕྲག་གཅིག་གི་རྒྱབ་ཁ་ལས་ལོག་འགྱོཝ་ད་ལུ་ཌོག་ཊར་འདི་གིས་ད་རིས་མི་ཁོམ་པས། བདུན་ཕྲག་གཅིག་གི་རྒྱབ་ཁ་ལས་ཤོག་ཟེར་གསུངམ་མས། བདུན་ཕྲག་གཅིག་གི་རྒྱབ་ཁ་ལས་ད་རུང་ལོག་འགྱོཝ་ད་ལུ་ཌོག་ཊར་འདི་ནཱ་མ་བཞུགས། ཀྲོར་ནང་བྱོན་ཅི་ཟེར། ཨ་ནི་བཟུམ་མའི་གི་ང་བཅས་ཀྱི་སྨན་ཁང་ནང་ལུ་འདི་བཟུམ་མའི་གི་གནས་སྟངས་ཡང་བཞུགས་འདུག་ཟེར་ང་གིས་ཉམས་མྱོང་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ནཱ་གི་ཨམ་སྲུ་ཚེ་འདས་འདི་དང་པ་ཊུ་བར་ཀུ་ལོ་སིས་བད་ཀན་གློ་བའི་བད་ཀན་ཨིན་པས་ཟེརཝ་ད་ལུ་ཁོང་གིས་དུས་ཚོད་ག་ཅི་ཟེར་མི་འདི་གིས་སྦེ་ངོས་འཛིན་འབད་འབདཝ་སྨོ་ལགས། ཏེ། གཞན་འདི་གནམ་མེད་ས་མེད་ཅིག་འཕྲུལ་ཆས་གཞན་ག་ནི་ཡང་ལག་ལེན་མ་འཐབ་ཟེར་ཞུ་ནི་སྦེ། དང་པ་ཨལ་ཊ་ར་སའུནཌ་ཨིན་མས་ལགས། ཨལ་ཊ་ར་སའུནཌ་ཅིག་ཁོང་གིས་གནང་ཡི། དེ་ལས་ཨེགསི་རེ་ཨིན་མས། ཨེགསི་རེ་འདི་ཏེ་ད་གྱངས་ཁ་གློག་པར་འདི་གྱངས་ཁ་མ་ཆོདཔ་སྦེ་བཏབ་ཅི་ཟེར་ཞུ་ནི་སྦེ། ཧེ་མ་བཏབ་ད་ལུ་མ་པ་ལས་ར་ཁོང་དྭངས་སིང་མ་ཚུགས། ལོག་ཤུལ་ལས་འབདཝ་ད་ལུ་ཨེ་མར་ཇེན་སི་ནང་ལྷོདཔ་ད་ལུ་གློག་པར་བཏབ་ད་ལུ་ཨ་ནེ་སྦེ་ཆུ་བསགས་ཏེ་འདུག་ཟེར་ཨ་ནཱ་ལས་ཧ་གོ་ཡི་ཟེར་ཞུ་ནི་སྦེ། དེ་ལས་མོ་མ་གྱོངས་པའི་གི་ཧེ་མ་ཉིནམ་དག་པ་ཅིག་གི་ཧེ་མ་ལུ་ཨ་ནཱ་ལུ་འབདན་ཏེ་སི་ཊི་སི་ཀེན་ཅིག་གནང་ཡི་ཟེར་ཞུ་ནི་སྦེ། དེ་ལས་ང་བཅས་ཀྱི་ཀླདཔ་ཀྱི་ནང་ལུ་ཨ་ནི་འབད་ནུག་ཟེར་ཨེམ་ཨར་ཨའི་ཅིག་འདི་ཨ་ནི་ཆུ་ཚོད་གཉིས་དེ་ཅིག་གི་ཧེ་མ་མོ་མ་གྱོངས་པའི་ཆུ་ཚོད་གཉིས་དེ་ཅིག་གི་ཧེ་མ་ལས་བརྒལ་མ་གནང་ཟེར་ཞུ་ནི་སྦེ། ཨ་ནེམ་ཅིག་ལས་བརྒལ་གཞན་ཏེ་ཁྲག་དབྱེ་ཞིབ་གནང་ཡི། དེ་ལས་ཆབ་གསང་དབྱེ་ཞིབ་གནང་ཡི། གློ་ཚད་དབྱེ་ཞིབ་གནང་ཡི། འདི་ཚུ་གི་ཐོག་ལས་འབད་དེ་སྦེ་ངོས་འཛིན་འབད་དོ་བཟུམ་ཅིག་ཚོར་ཡི་ཟེར་ཞུ་ནི་སྦེ་ལགས། ང་གིས་འབད་བ་ཅིན། ལགས་སྦེ་ཁྱོད་ར་གིས་ག་དེ་སྦེ་ཐུགས་བཞེད་གནངམ་སྨོ་ལགས། ད་སྨན་བཅོས་འཛོལ་སོངམ་ལས་བརྟེན་ཏེ་གིས་སྦེ་ཏེ་ད་ཁྱོད་རའི་ཨམ་སྲུ་འདི་གྱོངས་སོངམ་བཟུམ་ཅིག་སྦེ་ཐུགས་བཞེད་གནངམ་སྨོ། ཡང་ཅིན་ཏེ་ད་ཅི་ཁྱོད་ར་གིས་གསུངས་དོ་བཟུམ་སྦེ་ཟླཝ་བརྒྱུད་དེ་གིས་སྦེ་ར་དེ་སྦེ་འགྱོ་དོ་བཟུམ་ཅིག་སྦེ་ཚོརཝ་མས་ག། ག་དེ་སྦེ་མནོ་ཐུགས་བཞེད་གནངམ་མས། ད་ལྟོ་འབདཝ་ད་ལུ་ལགས། ང་ར་གིས་ད་ལྟོ་ཚུན་ཚོད་ཧ་གོ་གོཝ་འདི་ལུ་བལྟ་འབད་བ་ཅིན་ལགས། སྨན་བཅོས་འདི་འཛོལ་ར་འཛོལ་སོ་ཡི་ཟེར་ཞུ་ནི་སྦེ། ཏན་ཏན་འཛོལ་སོ་ཡི་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་འདི་ང་ར་གི་བསམ་འཆར་རྐྱངམ་ཅིག་མེན་ལགས། ང་མར་ཨའི་སི་ཡུ་ནང་ལུ་མོ་ཨ་ཙི་ཅིག་ན་ཏེ་བྱུང་རནམ་ད་ལུ་མར་ཨའི་སི་ཡུ་ནང་བཙུགས་སྦེ་འབདཝ་ད་ལུ་མར་ཨའི་སི་ཡུ་ནང་ལྷོདཔ་ད་ལུ་ཌོག་ཊར་འདི་ཚུ་ཌོག་ཊར་མར་བཞུགས་མི་ཕྱི་གླིངཔ་ཌོག་ཊར་ཨམ་ཅིག་འདུག། དེ་ལས་ང་བཅས་ར་གི་འབྲུགཔ་བཟུམ་སྦེ་ར་ཚོར་ཡི། དེ་ལས་ཌོག་ཊར་ཨཔ་ཅིག་འདུག། ཁོང་གཉིས་མར་བློ་སླབ་ཐངས་ལུ་བལྟ་བ་ཅིན་སྨན་བཅོས་འདི་འཛོལ་ར་འཛོལ་སོ་ཡི་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་མར་ལྷོདཔ་ཅིག་ར་ཌོག་ཊར་འདི་གིས་གསུངམ་མས། ཝའི་ག་དེ་སྦེ་ཨིན་ན་ཨ་ནི་འདི་ཊི་བི་ཡང་མེནམ་བཟུམ་འདུག་པས། ག་དེ་སྦེ་སྨན་བཅོས་འབད་ཡི་ག་ཟེར། དེ་ལས་ང་ལུ་གསུངམ་མས། ངེའི་ཧེ་མ་གི་ཡིག་ཆ་འདི་ཚུ་ཡོད་ག་ཟེར། སྨན་བཅོས་འབད་བའི་གི་ཡིག་ཆ་འདི་ཚུ་ཡོད་ག་ཟེར་ང་ལུ་དྲིཝ་མས། ང་གིས་ཡོད་ཟེར་ངེའི་ཕའིལ་དང་སྦྲགས་ཏེ་ཧེ་མ་ལས་ཀྲིག་ཀྲི་སྦེ་བཞག་བཞགཔ་འདི་དེ་སྟོནམ་ད་ལུ་ཝའི་ག་དེ་སྦེ་ཨིན་ན། ཨ་ནཱ་ལུ་ཨ་ཙི་ཅིག་སྟབས་མ་བདེཝ་ཅིག་འདུག། ཨ་ནཱ་ལུ་ང་གིས་ཊི་བི་ཨིན་པའི་གི་ཨ་ནི་ཅིག་མིན་འདུག་ཟེར། ཌོག་ཊར་ཅིག་གིས་འདི་གསུང་ཡང་གསུངམ་མས། ང་བཅས་ཀྱི་དྲུང་འཚོ་འདི་ཚུ་གིས་ཆང་འཐུང་པ་ཅིན་ཆང་ཟེར་ཟེར། ཨལ་ཀོ་ཧོ་ལིཀ་ཟེར། ཨལ་ཀོ་ཧོལ་གྱིས་ཨིན་མས་ཟེར། ཨ་ནི་སྦེ་འབད་བཏངམ་མས། ཝའི་ཨ་ཙི་ཅིག་སྟབས་མ་བདེཝ། ཁོང་ར་གཉིས་ཀྱི་བློ་སླབ་ཐངས་དང་ཨ་ནི་བཟུམ་བལྟཝ་ད་ལུ་ང་ལུ་དེ་ལས་ཌོག་ཊར་འདི་གིས་ཌོག་ཊར་འདི་ལུ་ང་གིས་དེ་ལས་དྲི་ནི་འགོ་བཙུགས་ཡི་ལགས། ཌོག་ཊར་ག་དེ་སྦེ་སྨོ། ངེའི་ཨམ་སྲུ་འདི་ཊི་བི་གིས་ར་ཨིན་མས་ག་ཟེརཝ་ད་ལུ་འདི་ལུ་ད་ལྟོ་ཏན་ཏན་མིན་འདུག་སྨ་རེ་ཟེར་ཨ་ནི་སྦེ་གསུང་ནི་འདུག་ཟེར་ཞུ་ནི་སྦེ། ཧེ་མ་གི་ཡིག་ཆ་འདི་ཚུ་ལུ་བལྟ་བ་ཅིན་ཏེ་མོ་ཊི་བི་ཧེ་མ་གི་ཊི་བི་མ་དྲག་པས་ཟེར། ལོག་ཤུལ་ལས་ཧེ་མ་གི་ཊི་བི་འདི་ཟླཝ་དྲུག་གི་སྨན་བཅོས་འདི་འབད་ཚར་ཡི་པ་ལགས། དེ་ལས་ཟླཝ་བརྒྱད་ཀྱི་ཨ་ནི་སྨན་བཅོས་འདི་འབད་དགོཔ་ཏན་འབད་དགོཔ་ཅིག་མ་མཐོང་། འདི་ནང་ལུ་ཨ་ནི་མིན་འདུག་ཟེར། དེ་ལས་ང་བཅས་ཀྱིས་ཡར་ལུ་ཨེམ་ཨར་ཨའི་ཅིག་རྐྱབ་རྐྱབ་སྟེ་ལགས། ཨ་ནི་ཀླདཔ་ནང་ལུ་ཨ་ཙི་ཅིག་ཨ་ནི་སྐྱོན་འདུག་ཟེར་ཞིནམ་ལས་ཀླདཔ་གི་ཨ་ནི་ཅིག་གློག་པར་བཟུམ་ཅིག་ཨིནམ་འདྲས་ཨ་ནི་གནང་ཡི། ཏེ་ཨ་ནི་གི་རི་པོརཊ་འདི་གནང་ཟེར་གསུངམ་ད་ང་གིས་ཨ་ནི་རི་པོརཊ་འདི་ཕུལཝ་ད་ལུ་ཏེ་ངེའི་རི་པོརཊ་འདི་བལྟ་སྦེ་ཡ་ག་དེ་སྦེ་ཨིན་ན་ཨ་ནི་རི་པོརཊ་འདི་ཟེར། རི་པོརཊ་འདི་ཡང་མ་འདྲཝ་ཅིག་འདུག་པས་ཟེར། གཞན་འདི་ཅིག་མ་ཤེས། ཡང་ཅིན་གློག་རིག་གི་ཐོག་ལས་སྦེ་ཀམ་པིའུ་ཊར་གྱི་ཐོག་ལས་སྦེ་འོང་དགོཔ་བཟུམ་ཅིག་སྦེ་དེ་སྦེ་གསུངས་དེས་ཟེར་ཞུ་ནི་སྦེ། འདི་ཧེནཌ་རི་ཊན་ཨིན་མས་ཟེར། ལགཔ་གིས་བྲིས་བྲིསཝ་གི་འདུག། ག་དེ་སྦེ་ཨིན་ན་ཟེར། དེ་ལས་དེ་འཕྲོ་ལས་ཌོག་ཊར་ཨམ་འདི་གིས་དེ་འཕྲོ་ལས་ད་རུང་ཚར་གཅིག་ར་མར་ཨ་ནི་འདི་ཨེམ་ཨར་ཨའི་ད་རུང་ཚར་གཅིག་རྐྱབ་དགོ་པས་ཟེར། མོ་འདི་སྒང་ལས་དྲན་པ་མེད་ལགས། དྲན་པ་མེད། མར་ནང་ན་ཚུད་ཞིནམ་ལས་ག་དེ་སྦེ་འབད་འོང་ག་ག་ཡང་མེད། ཨིན་དེ་ཅང་ཡང་ཁོང་གིས་ཉེན་ཁ་ལེན་ཏེ་གིས་སྦེ་ཏེ་ང་བཅས་ལུ་མར་འབད་གེ་ཟེར་ཨ་ནི་སྦེ་གསུངས་ཞིནམ་ལས་མར་འབད་འབད་འབདཝ་ད་ལུ་ལོག་ཤུལ་ལས་མར་ལྷོདཔ་ད་ལུ་འདི་ཏེ་ཧེ་མ་གི་ཨེམ་ཨར་ཨའི་རི་པོརཊ་དང་ཤུལ་ལས་ཀྱི་ཨེམ་ཨར་ཨའི་རི་པོརཊ་འདི་རྩ་དང་ཕུ་ལས་མི་འདྲ་ཡ་ཟེར་ཞུ་ནི་སྦེ། ཡར་ལུ་ཁོང་གིས་ཊི་བི་འདི་ནང་བསྟན་ཡར་ལུ་ཀླདཔ་ནང་ལུ་ཨ་ཙི་ཅིག་སྐྱོན་འདུག་ཟེར་ཧ་གོ་ཞིནམ་ལས་དང་པ་ཌོག་ཊར་ཅིག་གིས་གསུངས་ཡི། ཀླདཔ་ནང་ལུ་ག་ནི་ཡང་སྐྱོན་མིན་འདུག་ཟེར། ཨེམ་ཨར་ཨའི་རི་པོརཊ་འདི་འདི་ར་ཨིན་ལགས། ལོག་ཤུལ་ལས་ཌོག་ཊར་སོ་སོ་ཅིག་མཇལ་ཡི། མོ་གིས་གསུངས་མི་མས། ཨ་ནི་ཊི་བི་འདི་མར་ད་གློཝ་ནང་མེན་པར་ཊི་བི་འདི་ཡར་ཀླདཔ་ནང་འཛུལ་སོ་འདུག་ཟེར། ཏེ་ང་བློ་མ་བདེ་ལགས། བློ་མ་བདེ། ཊི་བི་འདི་ཝའི་ཀླདཔ་ནང་འཛུལ་ཡི་གི་ད་ལྟོ་ཚུན་ཚོད་གོ་ཡང་མ་མྱོང་ཟེར། ག་དེ་སྦེ་ཨིན་ན་ཟེར། དེ་ལས་ང་ར་གི་ཕམ་སྤུན་ཆ་འཆམ་མཐུན་འདི་ཚུ་ལུ་དེ་སྦེ་ཞུ་ཡི་ང་གིས། དེ་ལས་མོ་བཏབ་རྩིས་བཏབ་འདི་ཚུ་འབདཝ་ད་ལུ་ཡང་ཨེམ་ཨར་ཨའི་རི་པོརཊ་དང་ཨ་ནི་འདི་ཚུ་ཨ་ཙི་སྐྱོན་འདུག་ཟེར་ཨ་ནི་སྦེ་ཐོནམ་མས། ཏེ་ཨ་ནི་འབདཝ་ད་ལུ་ང་གིས་ཨེམ་ཨར་ཨའི་ལོག་སྟེ་རྐྱབ་ནི་གི་འདི་ནང་ར་ལོག་སྟེ་རྐྱབ་ནི་གི་དཔའ་བཅམ་ཅིག་ལགས་ང་གིས་ཞུ་ཡི། ཏེ་ཌོག་ཊར་ད་ཀླདཔ་ནང་ལུ་སྐྱོན་ཡོདཔ་འདི་ངེས་ཏིག་ཨིན་མས། ཀླདཔ་ནང་ལུ་སྐྱོན་ཡོདཔ་འདི་ངེས་ཏིག་ཨིན་མས། ཏེ་ཀླདཔ་ནང་ལུ་སྐྱོན་ཡོདཔ་ཨིན་པ་ཅིན་ང་གིས་ང་ར་གི་ལེག་ཅར་བ་ཨམ་མེ་ཌམ་བདེ་ཆེན་ཟེར་མི་ཅིག་ཡོད་ལགས། མོ་གིས་གསུངས་ཏེ་ད་ཀླདཔ་ནང་ལུ་ཨིན་པ་ཅིན་ནིའུ་རོ་ལོ་ཇིསཊ་ཟེར་མི་འདི་ཀླདཔ་གི་མཁས་མཆོག་ཟེར་ཨ་ནི་ལུ་གོཝ་ཨིན། ཏེ་ནིའུ་རོ་ལོ་ཇིསཊ་དང་གཅིག་ཁར་ལུ་ཨ་ཙི་ཅིག་ཁོ་དང་གཅིག་ཁར་ལུ་ཁ་ཅིག་སླབ་ནི། ཁོ་གིས་ཡང་ཨ་ཙི་ཅིག་ང་བཅས་ལུ་གསུང་ནི་བཅར་ནི་འོང་། ཁོ་དང་གཅིག་ཁར་ཨ་ཙི་ཅིག་ཨ་ནི་འབྲེལ་བ་འཐབ་ནི་གི་ཅིག་ཨ་ནི་ཞུ་གནང་ཟེར། བཀའ་དྲིན་བསྐྱང་གནང་ཟེར་ཞུ་ཟེར་ང་ལུ་དེ་སྦེ་གསུངས་ཏེ། དེ་ལས་ང་ཌོག་ཊར་ལུ་ཞུ་ཡི། ནིའུ་རོ་ལོ་ཇིསཊ་ཅིག་དང་གཅིག་ཁར་ཀོན་སཱལཊ་འབད་མི་ཚུགས་ག་ཟེར། ཨ་ཙི་ཅིག་ཁོ་ལས་ཁོ་གི་ཧོང་ཏོ་ལས་ང་བཅས་ཀྱིས་ཉན་གེ་ཟེར། ཏེ་ཨ་ནི་སྦེ་ང་གིས་ཞུཝ་ད་ལུ་ཌོག་ཊར་འདི་གིས་ཕར་ལས་ཚུར་ཚོགས་བརྡ་གནངམ་མས། ཌོག་ཊར་གྱིས་གསུངས་མི་མས། ནིའུ་རོ་ལོ་ཇིསཊ་ག་ཨིན་ན་ནིའུ་རོ་སར་ཇན་ག་ཨིན་ན་ཁྱོད་ཀྱིས་ད་ལྟོ་ཏན་ཏན་མི་ཤེས་ཟེར། ནིའུ་རོ་སར་ཇན་འདི་དེ་ལས་ཏེ་ཁོ་མོ་གིས་ཤོག་ཀོ་ཅིག་སྟོན་འབད་ཞིནམ་ད་ཨ་ནི་འདི་ཆུ་ཚོད་ཨ་ནི་འདི་ལྷག་སྦྱོང་བརྡར་ཨ་ནི་འདི་འབད་མི་ལུ་ནིའུ་རོ་སར་ཇན་སླབ་ཨིན། ཨ་ནི་ཆུ་ཚོད་ཨ་ནི་ལས་བརྟེན་ཨ་ནི་ལུ་སྦྱོང་བརྡར་འབད་ཨ་ནི་བཟུམ་སྦྱོང་བརྡར་འབད་མི་ལུ་ནིའུ་རོ་ལོ་ཇིསཊ་ཟེར་སླབ་ཨིན། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ནིའུ་རོ་ལོ་ཇིསཊ་མེད་ཟེར་གསུངས་ཏེ། འདི་ཏན་ཏན་ཨིན་མས། ནིའུ་རོ་ལོ་ཇིསཊ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་མིན་འདུག། ཡོད་རུང་མེད་རུང་ནིའུ་རོ་སར་ཇན་རྐྱངམ་ཅིག་ར་ཨིན་ཟེར་གསུངས་ཏེ། ཏེ་ནིའུ་རོ་སར་ཇན་ད་ལྟོ་གི་ནང་ལུ་ང་བཅས་ཀྱི་མོ་གིས་གཤག་བཅོས་འབད་ནི་གི་ཨོ་པ་རེ་ཤཱན་འབད་ནི་གི་སར་ཇ་རི་ཀེསི་མེན། ད་ལྟོ་གི་ནང་ལུ་མོ་གི་མེ་ཌི་ཀཱལ་ཀེསི་ཨིན། ཀམ་པི་ལིཊ་ལི་མེ་ཌི་ཀཱལ་ཀེསི་ཨིན་ཟེར་གསུངས་སྦེ་དེམ་ཅིག་གསུངས་སྦེ་དེམ་ཅིག་གསུངས་ཏེ་དེ་ལས་ང་གིས་ཞུ་ཡི། ད་ཁོ་ནིའུ་རོ་སར་ཇན་ར་ཨིན་རུང་ཡང་ཀླདཔ་གི་མཁས་མཆོག་འབད་ནི་འདི་གིས་ཀླདཔ་གི་སྐོར་ལས་ཁོ་ལུ་ཨ་ཙི་ཅིག་མངམ་ཉམས་མྱོང་འོང་། ཁོ་གིས་ལྟ་རྒྱ་མཐོང་རྒྱ་མངམ་འོང་། ཁོ་ལས་ཨ་ཙི་ཅིག་འདི་ཉན་གེ། དེ་སྦེ་མ་འབད། ད་ཨ་ཙི་ཅིག་འབྲེལ་བ་འཐབ་གནང་ཟེར་ང་བཅས་ཀྱིས་ཞུཝ་ད་ཁྱེད་ར་འགྱོ་བ་ཅིན་འགྱོ། ང་བཅས་ཀྱིས་ག་ནི་ཡང་འབད་མི་ཚུགས། ཏེ་འདི་གནམ་མེད་ས་མེད་ཁེབ་མ་བཟོ་ཟེར་ཨ་ནི་བཟུམ་སྦེ་གསུངས་སྦེ་ཚོགས་བརྡ་ཅིག་གནང་སྦེ་བྱོན་སོ་ཡི་ལགས། ལོག་ཤུལ་ལས་མར་ཨའི་སི་ཡུ་ནང་ལྷོདཔ་ད་ལུ་སར་ཇ་རི་ཀེསི་འདི་འདུག་ལགས། སར་ཇ་རི་འབད་ཚུགས་ནི་འདི་ནུག། གཤག་བཅོས་འབད་ཚུགས་ནི་འདི་ནུག། ཨོ་པ་རེ་ཤཱན་འབད་དགོ་པས་ཟེར། ཆུ་བསགས་ཏེ་འདུག། ཆུ་འདི་ཡང་བཏོན་བཀོ་དགོ་པས། དེ་འབདཝ་ད་འདི་སྒང་ལས་ཤི་སོ་འདུག་ལགས། ང་བཅས་མར་ལྷོདཔ་ད་ལུ་ཨོ་པ་རེ་ཤཱན་ཐི་ཨེ་ཊར་ཡང་འདི་ནང་ལུ་བསག་དགོཔ་མིན་འདུག་ལགས། ཧེ་མ་ལས་ནང་ན་ཅིག་གཤག་བཅོས་འབད་སྒང་ཨིན་མས། འདི་གི་དོན་ལས་སྒུག་སྡོད་པས་ཟེར། ཏེ་ཨ་ནེམ་ཅིག་སྦེ་ར་མཇུག་བསྡུ་སོ་ཡི་ཟེར་ཞུ་ནི་སྦེ། ཨ་ནི་ལུ་བལྟ་བ་ཅིན་འདི་ཏེ་མ་པ་བཟོད་ནི་འདི་ཁོང་གི་ཧོང་ཏོ་ལས་ཏན་ཏན་སྦེ་ར་བཟོད་སོ་ཡི་ཟེར་ཞུ་ནི་སྦེ་ཨིན་ལགས། དབང་དང་ལུ་ད་ཡང་ང་གིས་སྒུག་འོང་། དེ་འབདཝ་ད་ཁོང་གི་ཧོང་ཏོ་ལས་བཟོད་ནི་འདི་ཏན་ཏན་སྦེ་ར་བཟོད་སོ་ཡི་ཟེར་ཞུ་ནི་སྦེ་ཨིན། ད་ཨ་ནི་སྦེ་ར་ཐད་རི་བ་རི་ཨ་ནི་སྦེ་འགྱོ་འགྱོཝ་ཨིནམ་འདྲཝ་ཅིག་འབད་བ་ཅིན་ད་ག་གིས་ར་འབད་དེ་འབད་ཞུ་རུང་ཕྲང་ཕྲང་ས་ག་ཅི་མནོ་བསམ་བཏངམ་སྨོ་ཟེར་བ་ཅིན་ཏེ་ད་ཁོང་གི་འཛོལ་བ་ལུ་བརྟེན་ཏེ་གིས་སྦེ་མི་གི་ཚེ་ལུ་ཐོ་ཕོགཔ་ཨིན་མས། ཨ་ནི་འབདཝ་ད་ལུ་ཏེ་ད་ཅིག་མི་ཅིག་འདི་འབད་ར་འབད་དགོ་ཟེར་ར་ག་ར་གིས་དེ་སྦེ་མནོ། ནཱ་ལུ་དེ་བཟུམ་གྱི་ཐུགས་བཞེད་ཅིག་མ་འོང་མེན་ན་ལགས། ག་ཟེར་བ་ཅིན་ད་ཨ་ནི་བཟུམ་གྱི་ཏེ་སྟབས་བདེཝ་མ་བདེཝ་འདི་ཏེ་ནཱ་རྐྱངམ་ཅིག་མེན་པར་ཤིན་ཏུ་གཞན་མི་ལུ་ཡང་ལེ་ཤ་ར་བྱུང་ནུག། ག་ར་འབད་འབད་ཞུ་རུང་ཏེ་ད་ཨ་ནི་བཟུམ་སྦེ་བརྟེན་ཏེ་གིས་ཨིན་མས། ཨིནམ་ད་ལུ་ད་ཨིན་པ་ཅིན་ཏེ་ཐད་རི་བ་རི་གདོང་བཟང་སྟེ་གིས་སྦེ་ཨ་ནི་སྦེ་ག་དེ་སྦེ་སྨོ་ཟེར་མི་ཁུངས་བཀལ་ཏེ་གིས་སྦེ་ཏེ་ཧེ་ད་ཚུད་སྦེ་འོང་མི་ཅིག་ག་ཡང་མིན་འདུག་སྨོ་ལགས། དེ་ད་ས་མ་གི་ཟེར་མི་འདི་ཁོང་ཁྲོ་ལང་ནི་འོང་མས། ཙིགཔ་ཟ་ནི་འོང་མས། ང་ཚར་གཅིག་འདི་མནོ་བསམ་བཏང་མ་ཚུགས་ལགས། དང་པ་ལུ་ངེའི་ཨམ་སྲུ་ངེའི་གདོང་ཁར་བྱོན་སྦེ་ཕར་ཕུངམ་མེ་ར་མ་བཏང་ལགས། མོ་བཀོ་བཞག་འགྱོ་མ་ཚུགས། དེ་འབད་རུང་ཕར་འོང་མི་འདི་གིས་ཨ་ནི་བཟུམ་འབད་མི་ལུ་ང་ཨ་ནི་ཅིག་ཙིགཔ་འདི་ཟ་ནི་འོང་མས་ལགས། ཏེ་ང་མནོ་བསམ་བཏང་ཡི། དེ་ལས་ང་བཅས་ཀྱིས་ང་ར་གིས་ཧ་གོ་དོ་བཟུམ་འདི་སྒང་ལུ་ཧ་གོ་དོ་བཟུམ་འབད་བ་ཅིན་49འདི་མཇུག་བསྡུ་ཞིནམ་ལས་ཏེ་ད་སྐྱེ་བ་ཅིག་ལེན་སྦེ་འགྱོ་ཡི་ཟེར། ཨ་ནཱ་ལས་ཏེ་གནམ་མེད་ས་མེད་བར་ཆད་མི་འོང་ཟེར། དེམ་ཅིག་གི་བར་ན་ལུ་ང་རྩ་འགེངས་སྦེ་དེ་གི་49འདི་མཇུག་བསྡུ་ཞིནམ་ལས་ང་ཚར་གཅིག་ཁོང་དང་གཅིག་ཁར་བློ་གཅིག་འདི་གདོང་ཁར་དེ་སྦེ་སྦེ་ཁོང་ཡང་གདོང་ཁར་ར་བཞག། ང་ཡང་གདོང་ཁར་ར་སྡོད། བློ་གཅིག་འདི་ཧིང་སངས་ས་སྦེ་ར་སླབ་དགོ། ལན་གཅིག་འདི་ཁོང་གིས་ཡང་ང་ལུ་ལན་གཅིག་ནི་གནང་ར་གནང་དགོ། ང་གི་དྲི་བ་འདི་ལུ་ལན་གཅིག་འདི་གནང་ར་གནང་དགོ་ཟེར་ང་དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི་སྦེ་ཨིན། ང་ཁ་སླབ་ནི་ཡང་འགོ་བཙུགས་ཡི། ཡིག་ཆ་འདི་ཚུ་ཡང་ང་ག་ར་གྲ་སྒྲིག་འབད་ནི་འགོ་བཙུགས་ཡི་ལགས། དེ་འབདཝ་ད་ལུ་ང་བཅས་ཀྱིས་གཅིག་འདི་ད་ལྟོ་ཚུན་ཚོད་ང་གིས་ཧ་གོ་དོ་བཟུམ་འབད་བ་ཅིན་ང་བཅས་ཀྱི་འབྲུག་པའི་གི་མི་གིས་མ་འབད་མི་འདི་ག་ཅི་སྨོ་ཟེར་བ་ཅིན་ནང་པའི་གི་མི་འབད་ནི་འདི་གིས་ང་བཅས་ལུ་ཧ་གོ་ཐངས་ད་ཚན་རིག་གི་ཧོངས་ཏོ་ལས་རྐྱངམ་ཅིག་མེན་པར་འབད་ཞིནམ་ད་ད་མི་མང་ལུ་མ་པ་འདི་མི་མང་ལུ་དེ་སྦེ་ང་བཅས་ཀྱིས་དེ་སྦེ་མི་མང་གི་གདོང་ཁ་ལུ་ཨ་ནི་སྦེ་འབད་དཔ་འབད་བ་ཅིན་ང་བཅས་ཀྱི་འགྱོ་མི་མི་འདི་ལོག་ལྷོད་ནི་མེད། དེ་འབད་རུང་ཡང་ལོག་ཤུལ་ལས་ཀྱི་འདི་ཚུ་གི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་འདུག་ལགས། དེ་འབདཝ་ད་འབད་མ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་འགྱོ་མི་འདི་ལུ་49མཇུག་བསྡུ་སྟེ་འབད་རུང་སྦེ་ག་ཅི་ར་མཇུག་བསྡུ་སྟེ་ལོ་གཉིས་གསུམ་མཇུག་བསྡུ་སྟེ་འབད་རུང་སྦེ་འགྱོ་མི་འདི་གི་མིང་འདི་ཕར་བཙུགས་སྦེ་སྦེ་འདི་གི་ཐོག་ལུ་ཨ་ནི་བཟུམ་སྦེ་ཡོད་ཀྱི་ཕར་ད་རྩོད་གཞི་ལུ་ཨ་ནི་བཟུམ་སྦེ་སྦེ་རྩོད་གཞི་འདི་ཚུ་ཕྱེ་འབད་བ་ཅིན་ཏེ་རྩོད་གཞི་འདི་ཕྱེ་བའི་སྒང་ལས་ཅིག་ཡང་ཅིན་ཅིག་ཡང་ཅིན་གཡོ་ར་བྱང་མས། ཡང་ཅིན་བཙོན་ནང་ར་ཁྲིམས་ཅིག་ར་ཕོགཔ་མས། ཨ་ནི་བཟུམ་སྦེ་སྒང་ལས་ཨ་ནཱ་ལས་ཨ་ནི་གི་ལས་འདི་མར་འགྱོ་མི་འདི་ལུ་ཁོང་ཟེར་ང་ལུ་ཨ་ནི་སྦེ་གསུང་མི་མཐོང་ཡི་ཟེར་ཞུ་ནི་སྦེ་ཨིན། བླམ་འདི་ཚུ་གིས་ཨ་ནི་སྦེ་གསུངམ་མས། རིན་པོ་ཆེ་འདི་ཚུ་གིས་ཨ་ནི་སྦེ་གསུངམ་མས་ལགས། རོགས་ཆོས་ཀྱི་ཧོངས་ཏོ་ལས་ཨ་ནི་སྦེ་ཨིན་ཟེར། 49མཇུག་བསྡུ་ཞིནམ་ལས་མོ་སྐྱེ་བ་ལེན་འགྱོ་འོང་། དེ་ལས་མོ་ལུ་ལས་མི་འོང་ཟེར་མེན་སྨ་རེ་ཟེར། དེ་ལས་ཨ་ནི་གི་བར་ཆད་རྐྱབ་འོང་། མོ་ལུ་ཡང་སྐྱེ་བ་ལེགས་ཤོམ་ཐོབ་ནི་ལུ་ཡང་ཨ་ནི་གི་ཐོ་ཕོག་འོང་ཟེར་ཨ་ནི་སྦེ་གསུངས་མཐོངམ་ད་ལུ་དེ་གིས་སྦེ་ད་རང་གི་འགྱོ་མི་འགྱོ་ཚར་ཡི། ད་འགྱོ་མི་འདི་དོ་རུང་སྐྱེ་བ་སོ་སོ་ཅིག་ལེན་ནི་ལུ་ཡང་ང་བཅས་བར་ཆད་རྐྱབ་མ་ཁོམ་ཟེར་ཞུ་ནི་སྦེ་ཨིན། ང་གི་ཧོངས་ཏོ་ལས་འབད་མ་ཁོམ་ཟེར་ཞུ་ནི་སྦེ་ཨིན། ཨ་ནི་འབད་ནི་འདི་གིས་ང་སེམས་ཀྱིས་བཟོད་དེ་གིས་སྦེ་དེ་ལས་ང་གིས་ད་ལྟོ་ཚུན་ཚོད་གོ་མི་འདི་ཚུ་ལུ་ཡང་བརྒྱུད་འཕྲིན་འདི་ཚུ་བཏང་ཕར་ལས་ཚུར་ལས་གཏམ་འདི་ཚུ་དྲིས་འབདཝ་ད་ལུ་ག་ར་ཨ་ནི་སྦེ་ར་ཨིན་མས་ཟེར་ཞུ་ནི་སྦེ་ཨིན། ང་བཅས་འབྲུག་པའི་གི་ཧ་གོ་ཐངས་ལས་འབད་བ་ཅིན་ཨ་ནི་ཅིག་ཡོད་ནི་འདི་གིས་ད་འགྱོ་མི་འདི་ལུ་ཨ་ནི་བཟུམ་རྐྱེན་བར་ཆད་ཅིག་ཐོན་འོང་ཟེར། མ་པ་རྡོག་རྡོག་རིལ་རིལ་སྦེ་ང་བཅས་ཀྱིས་མཐོང་ནི་མིན་འདུག། ཧ་གོ་ནི་མིན་འདུག། ཧེ་མ་ལས་ཨ་ནི་བཟུམ་བྱུང་བྱུངམ་མས་ཀྱི་དེ་སྦེ་བསྟན་ནི་མིན་འདུག། དེ་འབདཝ་ད་འབད་བ་ཡང་འབད་མི་རུང་མས་ཟེར་ཞུ་ནི་སྦེ་ཨིན། ནང་ན་ལུ་དོགས་པ་ཅིག་ཟ་སྟེ་མས། ཡ་ད་དེ་འདི་ར་ཨ་ནི་ཨིན་པ་ཅིན་ད་མོ་ལུ་ང་དེ་སྦེ་གི་རིང་ལུ་ཆ་རོགས་འབད་མ་ཚུགས་ས་བྱུང་ཞིནམ་ལས་ད་རུང་སོ་སོ་གི་ཚེ་སྐྱེ་བ་སོ་སོ་ཅིག་ལེན་ནི་ལུ་ཡང་ང་བཅས་ཀྱིས་དེ་སྦེ་བར་ཆད་རྐྱབ་དཔ་འདྲཝ་ཅིག་འབད་བ་ཅིན་མི་བཏུབ་ནི་མས་ཟེར་མནོ་སྦེ་སྦེ་དེ་གིས་སྦེ་བཟོད་པ་སྒོམ་སྟེ་སྦེ་ང་སེམས་ཀྱི་སེམས་དེ་མར་ནེམ་ཞིནམ་ད་དེ་སྦེ་སྡོད་ཡི་ཟེར་ཞུ་ནི་སྦེ་ཨིན། གཞན་དེ་ཅིག་འདི་ད་ལྟོ་བར་དུ་ཡང་ང་འདི་ལུ་འདི་ལན་ཅིག་འདི་མ་པ་ལན་ཅིག་འདི་ལེན་ར་ལེན་དགོ་པས་ཟེར་ཏེ་མནོ་བསམ་འདི་བཏང་དོ་ཟེར་ཞུ་ནི་སྦེ་ཨིན། དེ་འབདཝ་ལས་འབད་མ་ཁོམ་ཟེར་ཞུ་ནི་སྦེ་ཨིན། ལགས་སོ། ཏེ་མ་པ་ད་འདི་གནམ་མེད་ས་མེད་ཏེ་འཁྲུལ་སི་སི་གི་གནས་སྟངས་ཅིག་ཨིན་མས་ལགས། ཏེ་རང་བཟུམ་ཅིག་ལུ་ཨ་ནི་བཟུམ་སྦེ་འབད་དེ་འབད་ཟེར་རུང་ག་དེ་སྦེ་མནོ་བསམ་བཏང་ག་རང་གིས་སླབ་མི་ཤེས་ནི་མས། ཨིན་རུང་ད་ག་དེ་སྦེ་མནོ་བསམ་བཏང་དོ་ལགས། ད་ད་རིས་གྲུབ་འབྲས་ཨ་ནི་བཟུམ་ཅིག་ཐོན་འབདཝ་ད་ལུ་མཇུག་མཐའ་མཇུག་ལུ་ངེའི་ཨམ་སྲུ་འདི་དྲག་ནི་མེད། འདི་དང་མ་དྲག་པའི་གི་མཐའ་མ་ལུ་ད་རུང་ཨ་ནི་བཟུམ་ཅིག་ཨིན་མས་ཟེར་ཧེ་མ་ལས་ཀྱི་ཨ་ནི་འདི་ང་གིས་ཧ་གོ་ཞིནམ་ལས་ད་ལས་ཕར་འབདན་ཏེ་ང་ཤི་རུང་ཡང་ང་སྨན་ཁང་ནང་འགྱོ་ནི་གི་སེམས་མེད་ལགས། ང་ནངས་པ་ང་སྨན་ཁང་ནང་ནངས་པ་ད་རིས་མ་སྐྱེ་བ་ཅིན་སྨན་ཤི་ནི་མས་ཟེར་རུང་ཡང་ང་སྨན་ཁང་ནང་འདི་འགྱོ་མི་ཚུགས་ནི་མས་ཟེར་ཞུ་ནི་ཨིན། དྲུང་འཚོ་དང་གཅིག་ཁར་ང་འབྲེལ་བ་འཐབ་མི་ཚུགས་ནི་མས་ཟེར་ཞུ་ནི་ཨིན། དེམ་ཅིག་གིས་ང་ཨ་ནི་ས་ཁྲ་ཡར་སོ་ཡི་ཟེར་ཞུ་ནི་ཨིན། མོ་བྱུང་སོ་ཡི་ཟེར་རྐྱངམ་ཅིག་མེན། ང་གིས་ག་ཅི་སྨོ་ཟེར་བ་ཅིན་འདི་ནང་ལུ་དྲུང་འཚོ་གིས་ག་དེ་སྦེ་ང་བཅས་ལུ་ཨ་ནི་རྒྱབ་སྐྱོར་འབདཝ་ཨིན་ན། དྲུང་འཚོ་གི་ཁ་སླབ་ཐངས་ག་དེ་སྦེ་ཡོདཔ་ཨིན་ན། དྲུང་འཚོ་གིས་ང་བཅས་སྒོ་ནང་ལས་འཛུལཝ་ཅིག་ར་ཕར་ལས་ག་དེ་སྦེ་གསུངམ་ཨིན་ན། འདི་ཚུ་ང་རེ་བཞིན་སྦེ་ཧ་གོ་ཡི་ལགས། འདི་ཚུ་ཚོད་ལྟ་འདི་ང་ཁེལ་མི་མ་པ་རྐྱབ་རུང་ཁེལ་མི། དེ་འབདཝ་ད་ལུ་མཇུག་མཐའ་མཇུག་ལུ་གྲུབ་འབྲས་ཨ་ནི་བཟུམ་ཅིག་བཏོན་གནང་ནི་ཨིན་པ་ཅིན་ང་གཞན་ལུ་སྡུག་བསྔལ་ག་ཅི་སྦེ་བྱིན་ནི་ལགས། ང་ཧེ་མ་ལས་ང་འབྲེལ་བ་འཐབ་མི་མཁན་པོ་དང་སློབ་དཔོན་འདི་ཚུ་ལུ་ཞུ་ཡི། ང་ཨེགསི་རེ་རྐྱབ་དགོ་རུང་ཡང་ནཱ་མཁན་པོ་འབད་སར་བཅར་ནི་ཟེར། ང་ཨལ་ཊ་ར་སའུནཌ་རྐྱབ་དགོ་རུང་ཡང་ང་མཁན་པོ་འབད་སར་བཅར་ནི། ང་ན་རུང་ཡང་ན་ནི་ཤི་ནི་མས་ཟེར་རུང་ཡང་ང་མཁན་པོ་འབད་སར་བཅར་ནི་མ་གཏོགས་ཅིག་ང་ད་ལས་ཕར་སྨན་ཁང་ནང་མི་འགྱོ་སྨ་རེ་མཁན་པོ་ཟེར་ང་མཁན་པོ་ལུ་ཡང་ཨ་ནི་སྦེ་ཞུ་ཡི་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་སྨན་ཁང་ནང་འགྱོ་ནི་འདི་ང་མནོ་བསམ་བཏང་ར་མི་ཚུགས་པས་ཟེར་ཞུ་ནི་སྦེ་ཨིན། ད་སློབ་དཔོན་ད་ནཱ་ལས་ཕར་ག་དེ་སྦེ་ཐུགས་བཞེད་གནངམ་ལགས། ཏེ་ད་ཨ་ནི་བཟུམ་གྱི་སྐྱོན་འདི་བྱུང་སྟེ་ར་སྡོདཔ་མས། ཏེ་ཐད་རི་བ་རི་ཨིན་ན་མེན་ན་འདི་ད་ང་བཅས་ཀྱིས་ཞུ་མི་ཤེས་པས། ག་ཅི་ཟེར་བ་ཅིན་ནཱ་བཟུམ་སྦེ་མི་ལེ་ཤ་ར་ཆདཔ་མས་པ་ལགས། ཏེ་ད་སྐྱོན་ཨ་ནི་བཟུམ་བྱུངམ་མས་ཟེར་ཁོང་གིས་ཁ་ཐོན་ཏེ་སླབ་མས། ཨིན་རུང་གདོང་བཟང་སྟེ་གིས་སྦེ་ཁུངས་བཀལ། ཏེ་དེ་ལས་ཐད་རི་བ་རི་བདེན་པས་ཟེར་མི་གི་ཁུངས་བཀལ་མ་ཚུགས་ལས་ཐོན་ཏེ་ང་བཅས་ཀྱིས་ཨིན་པས་དང་མེན་པས་མི་ཤེས་པས་ལགས། ཨིན་རུང་མི་གྱངས་ཁ་འདི་མང་སུ་ར་ཐོནམ་མས། ཨ་ནི་བཟུམ་གྱི་སྐྱོན་བྱུངམ་མས་ཟེར་སླབ་མི་འདི། ཨིན་རུང་ག་ར་ཁུ་སིམ་སིམ་སྦེ་ནཱ་བཟུམ་ར་བཞུགས་དོ་མས། བཞུགས་དོ་འདྲཝ་ཅིག་འབད་བ་ཅིན་ཏེ་ནཱ་ལས་མར་ད་འབད་བ་ཅིན་ཏེ་ག་དེ་སྦེ་འགྱོ་ནི་བཟུམ་ཅིག་སྦེ་མནོ་བསམ་བཏངམ་མས་ལགས། ད་མནོ་བསམ་འདི་བཟུམ་མའི་གི་གནས་སྟངས་ལུ་ད་ང་ར་གི་ཉམས་མྱོང་ལོ་གཉིས་དེ་ཅིག་ལོ་གཉིས་དེ་ཅིག་ཨ་ནི་བཟུམ་སྦེ་གི་སྡུག་བསྔལ་མྱོང་། ཁོང་དང་གཅིག་ཁར་ཨ་ནི་བཟུམ་འབྲེལ་བ་འཐབ། མཇུག་མཐའ་མཇུག་ལུ་གྲུབ་འབྲས་ཨ་ནི་བཟུམ་ཅིག་ཐོན་སྦེ་བལྟཝ་ད་ལུ་འདི་ནམ་ཅིག་གི་ཚེ་འདི་ཨ་ནི་གི་དེ་སྦེ་ར་མི་ཨ་ནི་སྦེ་ར་ང་བཟུམ་སྦེ་གཙང་དང་ལྡན་མི་འདི་མི་ཐོནམ་འོང་མི་དེ་སྦེ་འོང་ཟེར་ཞུ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་མི་འདི་མནོ་བསམ་ག་ར་བཏང་ཐངས་མི་གཅིག་པས། ད་ནམ་ཅིག་གི་ཚེ་འདི་གཅིག་མེན་གཅིག་འདི་གདོང་ཁར་ཐོན་འོང་། དེ་འབདཝ་ད་ང་ར་གི་ཧོངས་ཏོ་ང་ར་གི་ད་ལྟོ་ཚུན་ཚོད་ཨ་ནི་སྦེ་སྡོདཔ་ད་ལུ་ང་དེ་སྦེ་གཙང་དང་ལྡན་མ་ཁོམ་ལགས། ཨ་ནི་འབད་ནི་འདི་གིས་ཡོངས་འབྲེལ་ཕེསི་བུཀ་དང་ཨ་ནི་འདི་ཚུ་གི་ཐོག་ལུ་ང་ཨ་ནི་འདི་ཚུ་བྲིས་གསུང་འདི་ཚུ་ཨ་ནི་སྦེ་བྱུང་ཡི་ཟེར་ཨ་ནི་བཟུམ་བྲིས་སྦེ་ཕར་ཚུར་བསྐྱལ་མི་འདི་ཡང་འདི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་ང་གིས་གདོང་བཟང་སྟེ་གིས་སྦེ་རྩོད་གཞི་རྐྱབ་སྟེ་གིས་སྦེ་ཨ་ནི་སྦེ་བདེན་པ་དང་རྫུན་པ་ག་ར་ཕྱེ་སྦེ་ཨ་ནི་སྦེ་འབད་མ་ཚུགས་ཏེ་འབད་རུང་ང་ར་ལུ་བྱུང་མི་ཅིག་ང་མ་གསང་བར་སྦེ་ཧིང་སངས་ས་སྦེ་ཨ་ནི་བཟུམ་ཡར་སོ་ཡི་ཟེར་ཨ་ནི་བཟུམ་འབད་ཡི་ཟེར་ང་དང་གཅིག་ཁར་ཨ་ནི་བཟུམ་བྱུང་ཡི་ཟེར་ཨ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ད་སྨན་བཅོས་འབད་མི་འདི་ཚུ་ལུ་ཨ་ཙི་ཅིག་ཕན་མི་ཐོགས་ག་མནོ། ཁོང་ཡང་དྲནམ་བཏོན་ནི་ལུ་ཨ་ཙི་ཅིག་ཕན་མི་ཐོགས་ག་མནོ། ང་གི་ཧོངས་ཏོ་ལས་འདི་གཞན་ག་ནི་ཡང་འབད་ཐབས་མ་མཐོང་ཟེར་ཞུ་ནི་སྦེ་ཨིན། ད་མོ་ཨ་ནི་བཟུམ་གསུང་འདི་ཚུ་ཕར་དང་ཚུར་བྲིས། དེ་ལས་ཨ་ནི་བཟུམ་སྦེ་སྦེ་ང་བཅས་ང་ར་གིས་འབད་ཚུགས་ཚུགསཔ་ཅིག་ཡོངས་འབྲེལ་འདི་ཚུ་གི་ཐོག་ལས་སྦེ་སྦེ་ཨ་ཙི་ཅིག་རོགས་ལུ་བཤད་ནི་གི་དཔའ་བཅམ་ཅིག་ཟེར་ཞུ་ནི་སྦེ་ཨིན། ནཱ་གིས་ཨ་ནི་ཡོངས་འབྲེལ་ཕེསི་བུཀ་ནང་ལུ་བཙུགས་མི་གི་ཏེ་བི་ཌིའོ་ཀི་ལིཔསི་གློག་བརྙན་ཆུང་ཀུ་འདི་ནང་ལུ་གཅིག་འདི་ཁྱོད་ར་གི་ཨམ་སྲུ་གི་གཉིད་ལམ་བཟུམ་ཅིག་མས་པ་ལགས། མོ་གིས་ཏེ་འབད་ནི་གི་འཆར་གཞི་འདི་ཏེ་ད་གྲོང་གསེབ་ཀྱི་ཏེ་སློབ་ཕྲུག་དང་ཏེ་ཁྲོམ་ཚོགས་ནང་ལུ་ཕར་སྡོད་མི་གི་སློབ་ཕྲུག་ཚུ་གི་བར་ན་ལུ་འབྲེལ་བ་འཐབ་ནི་གི་ལམ་ལུགས་ཅིག་ལས་རིམ་ཅིག་འགོ་བཙུགས་ནི་གི་རེ་བ་སྦོམ་སྦེ་ར་སྡོད་དེ་འོང་ནི་མས། ཏེ་ཨིན་རུང་ཏེ་ད་མོ་ར་ཏེ་ད་ཐོ་ཅིག་ཕོག་སྦེ་མོ་ར་ཏེ་ནད་ཅིག་བཟུང་སྦེ་ཚེ་ཨ་ནེམ་ཅིག་སྦེ་རྫོགས་སོ་ནུག། ཏེ་ད་འདི་ཁྱོད་ར་གིས་སྦེ་འཕྲོ་མཐུད་དེ་གིས་སྦེ་འབད་ནི་ཟེར་མས། ཏེ་ད་མ་པ་ལས་རིམ་འདི་ག་བཟུམ་ཅིག་སྦེ་འོང་ལགས་ཏེ། ད་ང་མོ་བྱུང་ཞིནམ་ལས་ཟླཝ་དག་པ་ཅིག་འདི་ང་ག་ནི་ཡང་འབད་མ་ཚུགས་ཟེར་ཞུ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་མནོ་བསམ་འདྲཝ་མ་འདྲཝ་བཏང་ནི་འོང་མས། སེམས་ཁ་ལུ་འདྲཝ་མ་འདྲཝ་ཤར་འོང་མས། ག་ནི་ཡང་འབད་མ་ཤེས། ག་ནི་ཡང་འབད་མ་ཚུགས་ཟེར་ཞུ་ནི་སྦེ་ཨིན། དེ་ལས་ལོག་ཤུལ་ལས་མནོ་བསམ་ཅིག་བཏང་སྦེ་འབདཝ་ད་ལུ་ད་དེ་སྦེ་དེ་བ་འདི་མོ་གིས་ཡང་མོ་ཚེ་ཐུང་སི་ཨིན་རུང་ཡང་ཚེ་ཐུང་མི་གི་ནང་ལུ་ཡང་མོ་ལུ་རེ་བ་རེ་ཆེ་ཅིག་དེ་ཨིན། མོ་སློབ་དཔོན་ཅིག་ཨིན། ང་དང་འདྲན་འདྲ་སློབ་དཔོན་ཅིག་ཨིན། མོ་སློབ་དཔོན་སྦེ་ཨ་ལུ་འདི་ཚུ་ལུ་ཕན་ཐོགས་པའི་གི་ལས་རིམ་ལེ་ཤ་ཅིག་ར་བརྩམས་བཞག་སྟེ་ཡོད། དེ་ལས་འདི་ཐོག་ཁ་ལས་མོ་ར་གི་ཕྱི་ནང་གི་ཡང་རེ་བ་རེ་ཆེ་ཡོད། ཕམ་སྤུན་ཆ་ལུ་ག་དེ་སྦེ་འབད་ནི་ཨིན་ན་འདི་ཚུ་རེ་བ་རེ་ཆེ་འདི་ཚུ་ལེ་ཤ་ཡོད་མོ་ར་ལུ། ཏེ་ཨ་ནི་འདི་ཚུ་རེ་འདུན་འདི་ཚུ་མོ་ར་ལུ་རེ་འདུན་ཡོད་མི་འདི་ཚུ་འགྲུབ་མ་ཚུགས་ཏེ་འབད་རུང་ཨ་ནི་སྦོམ་གནམ་མེད་ས་མེད་འགྲུབ་མ་ཚུགས་ཏེ་འབད་རུང་ཆུང་ཀུ་ཆམ་ཆིམ་ཡོད་མི་འདི་ཚུ་ཏེ་ང་ག་དེ་དྲག་དྲག་མོ་ལུ་གུས་ཞབས་བཟུམ་ཅིག་སྦེ་གུས་བཏུད་བཟུམ་ཅིག་སྦེ་མོ་ལུ་ཏེ་ང་གིས་ག་ར་འགྲུབ་ཅི་ཟེར་ཞུ་ནི་སྦེ་ཨིན། དེ་ལས་ཨ་ནཱ་ལས་ཚུར་ད་ལྟོ་སྦོམ་ཤོས་འདི་ར་ནཱ་གིས་གསུངས་མི་ང་ད་ལྟོ་ཕེསི་བུཀ་ནང་ལུ་གནམ་མེད་ས་མེད་དར་ཁྱབ་ལེགས་ཤོམ་སྦེ་ཡར་སོ་ཡི་ལགས། ཀེམཔ་རཕ་ཟེར་སླབ་ཨིན། RUF། ཏེ་Rural Urban Friendship། ཏེ་ང་བཅས་རྫོང་ཁ་ནང་ལུ་སྐད་སྒྱུར་འབད་བ་ཅིན་ད་ལྟོ་འདི་ལེགས་ཤོམ་སྦེ་སྐད་སྒྱུར་འདི་མ་འབད། ཨིན་ན་སྐད་སྒྱུར་འབད་བ་ཅིན་འདི་ང་བཅས་གྲོང་གསེབ་དང་ཁྲོམ་ཁའི་ཨ་ལུ་གི་མཐུན་འབྲེལ་གྱི་ལས་རིམ་ཅིག་ཨིན་ཟེར་ཞུ་ནི་སྦེ་ཨིན། འདི་ག་ཏེ་ལས་བྱུང་བྱུངམ་སྨོ་ཟེར་བ་ཅིན་ང་བཅས་ར་ནི་ལུང་བསྟན་སྒང་སློབ་གྲྭ་ཆུང་བ་ནང་ལུ་ཆོས་སྟོན་སྡོད་པའི་གི་སྒང་ལུ་ང་བཅས་ཀྱི་ཨིང་སྐད་ཀྱི་ཆོས་འདི་སྟོན་ནི་ཨ་ཙི་ཅིག་ལཱ་ཁག་རྐྱབ་ཅི་ཟེར་ཞུ་ནི་སྦེ་ཨིན་པ། གྲོང་གསེབ་པའི་ཨ་ལུ་འབདཝ་ད་ལུ་ཨིང་སྐད་འདི་ལཱ་ཁག་འདུག། ཕྱི་ནང་རྫོང་ཁ་སླབ། ད་ཕར་སློབ་གྲྭ་ནང་ལུ་ཨིང་སྐད་ལྷབ་ནི་འབདཝ་ད་ལུ་ཕྱི་ཁ་གི་ཁ་འབདཝ་ད་ལུ་ལཱ་ཁག་འདུག། དེ་ལས་ཁོང་འདི་ལུ་གནམ་མེད་ས་མེད་བརྩོན་ཤུགས་བསྐྱེད་མ་ཚུགས། ལྷབ་ཡང་གནམ་མེད་ས་མེད་སྤྲོ་བ་ཡང་བསྐྱེད་མ་ཚུགས་པས། ཨ་ནི་བཟུམ་སྦེ་ཨ་ནི་བཟུམ་མའི་དཀའ་ངལ་བྱུངམ་ད་ལུ་ ཏེ་ང་བཅས་གཉིས་ཀྱིས་གནས་སྐབས་ཅིག་བརྟེན་ཏེ་གིས་སྦེ་ཐིམ་ཕུག་སློབ་གྲྭ་ཆུང་བ་དང་ང་བཅས་ཀྱི་ཕར་ལུང་བསྟན་སྒང་སློབ་གྲྭ་ཆུང་བ་གི་ཨ་ལུ་གཉིས་ཀྱི་སྦུག་ན་ལུ་ཡི་གུ་གཏོང་ལེན་གྱི་ལས་རིམ་ཅིག་བཟོ་ཡི་ཟེར་ཞུ་ནི་ཨིན། དེ་ལས་ཡི་གུ་ཕར་ལས་བཏང་དེ་ལས་ཚུར་ལས་ཕར་བཏང་སྦེ་སྦེ་ང་བཅས་ཨ་ནི་ཡི་གུ་བརྗེ་སོར་གྱི་ལས་རིམ་ཅིག་བཟོ་ཡི། ཨ་ལུ་ཚུ་གི་སྦུག་ན་ལུ་དེ་གིས་གནམ་མེད་ས་མེད་ཕན་ཐོགས་ཅན་ཅིག་བྱུང་ཡི་ཟེར་ཞུ་ནི་སྦེ་ཨིན། དེ་ནང་ལུ་ཨ་ལུ་དང་ཨ་ལུ་མི་ཕྱེ་བར་དེ་འབདཝ་ད་ཡི་གུ་གི་ཐོག་ལས་ཕར་དང་ཚུར་བརྗེ་སོར་འབད་དེ་འབད་རུང་ཡང་དེ་ནང་ལུ་དང་པ་ང་བཅས་ཨིང་སྐད་གནམ་མེད་ས་མེད་ཡར་རྒྱས་ལེགས་ཤོམ་སྦེ་འབྲི་ནི་ལྷག་ནི་ལ་ལུ་གནམ་མེད་ས་མེད་ཡར་རྒྱས་ཐོན་ཡི་ཟེར་ཞུ་ནི་ཨིན། གཉིས་པ་སྦོམ་ཤོས་འདི་ར་ག་ཅི་སྨོ་ཟེར་བ་ཅིན་སྤྲོ་བ་ཨ་ལུ་གི་སྤྲོ་བ་གནམ་མེད་ས་མེད་སྦོམ་སྦེ་བཏོན་ཡི་ཟེར་ཞུ་ནི་ཨིན། ཨ་ནི་འབདཝ་ད་ལུ་ཏེ་ཚར་གཅིག་འབདཝ་ད་ལུ་ང་བཅས་ཡར་ལས་ཐིམ་ཕུག་སློབ་གྲྭ་ཆུང་བ་ནང་ལས་ལྷོད་མི་གི་ཡི་གུ་འདི་ཚུ་ལྷག་སྦེ་མོ་གི་ཡི་གུ་ལྷག་སྦེ་དེ་སྦེ་གི་གནང་སྟེ་ལུ་མོ་གིས་ང་ལུ་སླབ་སྟེ་བསྟན་འཛིན་ཟེར་ཏེ་ང་བཅས་ཀྱི་ཁྲོམ་ཁ་གི་ཨ་ལུ་དང་གྲོང་གསེབ་ཀྱི་ཨ་ལུ་འདི་ཚུ་གི་མནོ་བསམ་བཏང་ཐངས་ཁོང་ར་གི་རེ་བ་རེ་ཆེ་འདི་ཚུ་མ་པ་ལས་མི་འདྲ་ཡ་སྨོ་ཟེར། ཁྲོམ་ཁ་གི་ཨ་ལུ་གི་མནོ་བསམ་བཏང་ཐངས་སོ་སོ་ཅིག་ར་འདུག། ང་བཅས་གྲོང་གསེབ་ཀྱི་ཨ་ལུ་འདི་ཚུ་མནོ་བསམ་བཏང་ཐངས་སོ་སོ་ཅིག་ར་འདུག། ཏེ་ང་བཅས་ཀྱིས་ལས་རིམ་ཅིག་བརྩམས་སྦེ་སྦེ་ཁོང་གཉིས་གཅིག་ཁར་ཡན་ཨ་ནི་ཡི་གུ་གཏོང་ལེན་གྱི་ཐོག་ལས་ར་ཨ་ནེམ་ཅིག་འབད་ཚུགས་པ་ཅིན་ལས་རིམ་ཅིག་བརྩམས་སྦེ་སྦེ་གཅིག་ཁར་སྦེ་སྡོམ་ཚུགས་པ་ཅིན་དེ་གིས་ཨ་ཙི་ཅིག་ཕན་ཐོགས་ནི་བཟུམ་ཅིག་འདུག་མེན་ན་ཟེར་མོ་གིས་ང་ལུ་ཨ་ནེ་སྦེ་སླབ་ཐོན་ཡི་ཟེར་ཞུ་ནི་ཨིན། དེ་ལས་ཨ་ནཱ་ལས་ང་བཅས་གཉིས་ཨ་ཙི་ཅིག་མནོ་བསམ་བཏང་དེ་ལས་དེ་གུ་ལུ་ཨ་ཙི་ཅིག་ང་བཅས་འཆར་གཞི་བརྩམ་ནི་འགོ་བཙུགས་ཡི་ཟེར་ཞུ་ནི་ཨིན། ག་དེ་སྦེ་འགྱོ་བཏུབ་ནི་མས་ག་མི་བཏུབ་ནི་མས་ག་འཆར་གཞི་བརྩམས་སྦེ་སྦེ་དེ་ལས་དང་པ་འགོ་དང་པ་ལུ་ང་བཅས་གཉིས་ང་བཅས་ཀྱིས་ག་དེ་སྦེ་འཆར་གཞི་བརྩམ་ཅི་གོ་ཟེར་བ་ཅིན་ཐིམ་ཕུག་སློབ་གྲྭ་ཆུང་བ་དང་ང་བཅས་ཕར་ལུང་བསྟན་སྒང་སློབ་གྲྭ་ཆུང་བ་གི་ཨ་ལུ་གཉིས་ཀྱི་སྦུག་ན་ལུ་སྦེ་ཨ་ནེ་སྦེ་ལས་རིམ་འདི་འགོ་འདྲེན་འཐབ་ནི་སྦེ་འཆར་གཞི་བརྩམས་ཅི་ཟེར་ཞུ་ནི་ཨིན། དེ་འབདཝ་ད་མོ་ར་ཚེ་ཐུང་སོ་ཡི། འདི་ང་བཅས་ཀྱིས་སྒྲུབ་མ་ཚུགས། ད་ཨ་ནི་སྒྲུབ་མ་ཚུགས་མི་འདི་ང་གིས་ད་མོ་ལུ་རྒྱུས་སྟོན་བཟུམ་ཅིག་སྦེ་མོ་གི་རེ་བ་འདི་རེ་བ་མོ་ར་གི་དོན་ལས་རྐྱངམ་ཅིག་མེན། ཨ་ལུ་གི་དོན་ལས་མོ་སློབ་དཔོན་ཅིག་སློབ་དཔོན་གྱི་ཨ་ལུ་གྲོང་གསེབ་དང་ཁྲོམ་ཁ་གཉིས་ཀྱི་ཨ་ལུ་གི་དོན་ལས་ཨ་ནེ་སྦེ་མནོ་བསམ་བཏང་བཞག་མི་འདི་ང་ཕར་སྒྲུབ་ཚུགསཔ་སྦེ་འབད་དགོ་པས་ཟེར། ང་གིས་ད་མོ་ལུ་དེ་སྦེ་གི་རིང་ལུ་ཕན་ཐོགས་མ་ཚུགས་རུང་མོ་བྱུང་སོང་རུང་མོ་གི་རེ་བ་རེ་ཆེ་ཅིག་སྒྲུབ་ཚུགས་པ་ཅིན་ང་བསམ་པ་རྫོགསཔ་ཟེར་རུང་དེམ་ཅིག་འོང་ནི་མས་ཟེར་མནོ་སྦེ་དེ་ལས་ང་མི་འདི་ཚུ་དང་གཅིག་ཁར་ཁ་སླབ། དེ་ལས་ཆ་རོགས་འཆམ་མཐུན་འདི་ཚུ་དང་གཅིག་ཁར་ཁ་སླབ་སྦེ་སྦེ་ད་རིས་ཨ་ནི་ལས་རིམ་བཟོ་མི་འདི་འདི་ཨིན་ཟེར་ཞུ་ནི། ལགས། དེ་ནང་ལུ་མ་པ་ག་དེ་ག་ཅི་ར་འབད་ནི་གི་འཆར་གཞི་ཡོདཔ་སྨོ་ལགས། ད་ལས་རིམ་འདི་མ་པ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་མཆོག་གི་ཡེས་ཀེམཔ་ཟེར་ཨ་ནི་བཟུམ་སྦེ་གི་ཨ་ནི་དང་འབྲེལ་བ་ཡོད་པའི་གི་ལས་རིམ་བཟུམ་ཅིག་སྦེ་ཡར་སོ་ཡི་ཟེར་ཞུ་ནི་ཨིན། ང་བཅས་ཀྱིས་དེ་སྦེ་ར་འདི་མ་བརྩམས། དེ་འབདཝ་ད་ལུ་ལས་རིམ་འདི་ལོག་ཤུལ་ལས་བརྩམས་ཅི་བརྩམས་ཅི་འབདཝ་ད་ལུ་ཨ་ནེ་སྦེ་ཡར་སོ་ཡི་ཟེར་ཞུ་ནི་ཨིན། འདི་ནང་ལུ་ང་བཅས་ཀྱི་ཁྲོམ་ཁ་གི་ཨ་ལུ་ད་ལྟོ་འགོ་བཙུགསཔ་ད་ལུ་70། ཏེ་70འདི་ད་ལྟོ་འགོ་བཙུགསཔ་ད་ལུ་ཁྲོམ་འདི་ང་བཅས་ཐིམ་ཕུག་སྦེ་བཞག་ཡི། ཏེ་ཐིམ་ཕུག་ནང་ལས་ཐིམ་ཕུག་ནང་ལུ་ར་སྡོད་མི་འདི་གཏན་འཇགས་ཐིམ་ཕུག་ལུ་སྡོད་མི་དཔེ་ཆ་ཡང་ཡར་ཐིམ་ཕུག་ནང་ལུ་བལྟ་མི་ལོ་སྐྱེས་ལོ་འབད་བ་ཅིན་14 15 16 ཨ་ནི་གི་ཨ་ལུ་འདི་ཚུ་ཡར་ལས་མར་ང་བཅས་ཀྱིས་བཙག་འཐུ་སྦེ་འཁྱིད། དེ་ལས་ཕར་ལས་ང་བཅས་གྲོང་གསེབ་ཀྱི་ཨ་ལུ་དུས་ཅི་གི་གྲོང་གསེབ་ཀྱི་ཨ་ལུ་འབད་བ་ཅིན་ང་བཅས་དར་དཀར་ན་རྫོང་ཁག་ནང་ལས་བཞག་ཡི་ལགས། དར་དཀར་ན་རྫོང་ཁག་ནང་ལས་ཨ་ལུ་70། བུ་35 བུམོ་35 ཨ་ནི་སྦེ་འཁྱིད་ཞིནམ་ད་གཅིག་ཁར་བསྡོམས་སྦེ་འབད་ཞིནམ་ད་ལས་རིམ་འདི་ང་བཅས་ཀྱི་ད་ཆེད་ཚན་གྱི་ལས་རིམ་མེན་ལགས། འདི་ནང་ལུ་ང་བཅས་ཀྱིས་ཡི་གུ་ག་དེ་སྦེ་འབྲི་ནི་ཨིན་ན་འདི་ཚུ་འདི་བཟུམ་མའི་གི་ལས་རིམ་མེན་པར་འབད་ཞིནམ་ད་ཁོང་གཉིས་གཅིག་ཁར་བསྡོམས་ཞིནམ་ད་མཐུན་སྒྲིལ་གྱི་ལས་རིམ་འདི་ནང་ལུ་ང་བཅས་ཀྱིས་ཁོང་ལུ་སྦྱོང་ལཱ་བྱིན་འོང་ལགས། གཅིག་ཁར་སྦེ་སྦེ་ལཱ་འབད་ནི་གི་སྦྱོང་ལཱ། ག་ཅི་སྨོ་ཟེར་བ་ཅིན་འདི་ནང་ལུ་སྦྱོང་ལཱ་བྱིནམ་ད་ལུ་གོ་སྐབས་ཅིག་ཐོབ་པས་པ་ལགས། ཁོང་གིས་གོ་སྐབས་ཅིག་ཐོབ་པས་པ། ཁོང་ར་གི་གནས་སྐབས་འདི་ཚུ་འབྲེལ་བ་འཐབ་ནི་བརྗེ་སོར་འབད་ནི་ཡོན་ཏན་བརྗེ་སོར་འབད་ནི་ཨ་ནི་བཟུམ་མའི་གི་ལས་རིམ་ཡོན་ཏན་བརྗེ་སོར་འབད་ནི། དེ་ལས་འདི་ཚུ་འབད་བའི་གི་ནམ་དུས་ལུ་ཡང་ང་བཅས་ཀྱིས་འདི་ལས་རིམ་འདི་ག་ཏེ་ལུ་འགོ་འདྲེན་འཐབ་ནི་སྨོ་ཟེར་བ་ཅིན་ནམ་དང་ནམ་ར་འབད་རུང་ཨ་རྟག་ར་ང་བཅས་གྲོང་གསེབ་ཀྱི་སློབ་གྲྭ་ཅིག་ནང་ལུ་སྦེ་འགོ་འདྲེན་འཐབ་ནི་སྦེ་ཨིན། ཁྲོམ་ཁར་ནམ་ཡང་འགོ་འདྲེན་མི་འཐབ་ཟེར་ཞུ་ནི་སྦེ་ཨིན། འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ང་བཅས་ཀྱི་ཁྲོམ་ཁ་ལུ་ཡང་ཡོད་ཨིན་ནི་འདི་ཡོན་ཏན་རྣམ་པ་སྣ་ཚོགས་ཡོད། དེ་འབདཝ་ད་ང་བཅས་ར་གི་འབྲུག་པའི་གི་མི་ཁུངས་ཨིན་ཟེར་འབྲུག་པའི་གི་ང་བཅས་ཀྱི་འབད་བཞག་བཅའ་བཞག་བཟའ་བཅའ་འགྲོ་གསུམ་འདི་ཚུ་ལེགས་ཤོམ་སྦེ་ཧ་གོ་དགོཔ་འབད་བ་ཅིན་འདི་ཀལ་ཅར་སྨོ་ལགས། ཀལ་ཅར་འདི་ཚུ་ལེགས་ཤོམ་སྦེ་ཧ་གོ་དགོཔ་འབད་བ་ཅིན་གྲོང་གསེབ་ནང་ལུ་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི་སྦེ་ཨིན། ལེགས་ཤོམ་སྦེ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ལས་བརྟེན་ཏེ་གནས་སྟངས་ལས་ར་གནས་སྟངས་འབད་རུང་ཡང་སྡོད་ས་འབད་རུང་ཡང་འདི་ཚུ་འདི་ཚུ་ག་ར་ང་བཅས་ཀྱི་གྲོང་གསེབ་ནང་ལུ་སྦེ་འབད་ཞིནམ་ད་གྲོང་གསེབ་ནང་ལུ་སྦེ་དེ་སྦེ་འབྲེལ་བ་འཐབ་ནི། ལས་རིམ་ག་དེ་ཅིག་འབད་བ་ཅིན་དཔེ་བཟུམ་ཅིག་སྦེ་ཞུ་བ་ཅིན་ལས་རིམ་ཅིག་ཉིནམ་གཅིག་གི་རིང་ནང་ལུ་ཉིནམ་གཅིག་གི་རིང་ལུ་ཁོང་འདི་ཚུ་གཅིག་ཁར་སྦེ་བསྡོམས་ཞིནམ་ད་ཁྱིམ་རེ་རེ་ནང་ལུ་ཁོང་ཕར་གཡུས་ཁ་གི་གྲོང་གསེབ་ཀྱི་ཨ་ལུ་སྦེ་ཁོང་ཨ་ཕི་ཁྱིམ་ནང་གི་ཨ་ལུ་བཟུམ་སྦེ་སྦེ་ རྩིས་སྤྲོད་ཞིནམ་ད་ཉིནམ་གཅིག་ཕར་ཁྱིམ་ནང་ལུ་ལཱ་ག་ཅི་ག་ཅི་ར་ཡོདཔ་ཨིན་ན་ཁོང་འདི་ཚུ་གིས་ག་ར་ཨ་ནི་མཇུག་བསྡུ་དགོ་ལགས། དེ་ལས་ལོག་ལྷོད་ཞིནམ་ལས་ཕར་ང་བཅས་འགོ་འདྲེན་འཐབ་ས་གི་ས་ཁོངས་ནང་ལུ་ལོག་ལྷོད་ཞིནམ་ལས་དེ་ལས་ང་བཅས་ཀྱིས་དྲི་བ་དྲི་ནི་ལགས། ག་ཅི་ག་ཅི་ར་ཧ་གོ་ཡི་གོ། ག་ཅི་དཀའ་ངལ་འདུག་གོ། དེ་ལས་ག་ཅི་ཡོན་ཏན་ཐོབ་ཅི་གོ་ཟེར་ཨ་ནི་བཟུམ་མའི་གི་ལས་རིམ་བརྗེ་སོར་འབད་ནི་གི་ལས་རིམ་ཨིན་ཟེར་ཞུ་ནི། ང་བཅས་ནང་ལུ་འདི་ནང་ལུ་ང་བཅས་ཀྱི་ལས་རིམ་བརྩམ་མི་འདི་ཚུ་ཡང་ག་ར་སློབ་དཔོན་ཨིན་ཟེར་ཞུ་ནི། ལས་རིམ་འགོ་འདྲེན་འཐབ་མི་ཡང་སློབ་དཔོན་ཨིན་ཟེར་ཞུ་ནི་སྦེ། ཏེ་ལས་རིམ་སློབ་དཔོན་ག་ཅི་སྦེ་བཞག་དགོཔ་སྨོ་ཟེར་བ་ཅིན་དེ་སློབ་དཔོན་གྱི་གནས་སྐབས་ཅིག་ཨིན་ཟེར་ཞུ་ནི་སྦེ། མོ་ཚེ་འདི་དེ་ཡང་སློབ་དཔོན་ཅིག་ཨིན། ཨ་ནི་འབདཝ་ད་མོ་ལུ་གི་ཏེ་བཟུམ་ཅིག་སྦེ་ང་བཅས་སློབ་དཔོན་ང་མོ་གི་རྨགཔ་ཨིན། ཨིན་དེ་ཅིན་མོ་ཡང་སློབ་དཔོན་ཅིག་ཨིན། ང་ཡང་སློབ་དཔོན་ཅིག་ཨིན། ང་སློབ་དཔོན་གྱི་ཧོངས་ཏོ་ལས་མོ་ལུ་གི་ཏེ་བཟུམ་ཅིག་སྦེ་སློབ་དཔོན་གྱི་འདི་གི་མོ་གི་གནས་སྐབས་འདི་ལུ་གི་ཏེ་བཟུམ་ཅིག་སྦེ་ང་བཅས་སློབ་དཔོན་འདི་ཚུ་གིས་འབད་རྒྱབ་སྐྱོར་འབད་མི་ག་ར་ང་བཅས་ཀྱི་ལཱ་འབད་མི་འདི་ཚུ་ཡང་ག་ར་སློབ་དཔོན་ཨིན་ལགས། ཐ་ན་ཐབ་ཚངཔ་ལས་འགོ་བཟུང་སྟེ་ག་ར་སློབ་དཔོན་ཨིན་ལགས། ལགས་སོ། སློབ་དཔོན་བསྟན་འཛིན་གནམ་མེད་ས་མེད་བཀའ་དྲིན་ཆེ། ནཱ་གི་དུས་ཚོད་འདི་ལུ་ནཱ་གི་ཚེ་འདི་གི་ད་ཁྱོད་ར་གི་ཨམ་སྲུ་ཚེ་འདི་གི་ཏེ་སྟོན་མི་གི་གནས་སྐབས་འདི་དེ་ནང་ལས་ལམ་ལུགས་ཏེ་འགོ་ཡང་ལེགས་ཤོམ་སྦེ་བཙུགས་སྦེ་སྦེ་ནཱ་ལས་ཕར་འཕྲོ་ཡང་ལེགས་ཤོམ་སྦེ་མཐུད་དེ་གིས་སྦེ་ཏེ་ད་མོ་ར་གི་རེ་བ་བསྐྱེད་དོ་བཟུམ་སྦེ་ར་ག་ར་ལུ་ཕན་ཐོགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ནཱ་གིས་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ། ལགས་སོ། ལགས་སོ། བཀའ་དྲིན་ཆེ་ལགས།